ལགས་སོ། ད་ད་རིས་བདུན་ཕྲག་གི་སྐུ་མགྲོན་གྱི་ལས་རིམ་འགོ་བཙུགསཔ་དང་གཅིག་ཁར་ལུ་ལས་རིམ་བཟོ་སྟེ་ཕུལ་མི་དགའ་རབ་ང་དང་ངེའི་མཉམ་རོགས་ག་ར་གི་ཁ་ཐུག་ལས་སྐུ་གཟུགས་བཟང་པོ་ཞུ་ནི་ལགས། ད་ད་རིས་བདུན་ཕྲག་གི་སྐུ་མགྲོན་ནང་ལུ་ཏེ་སྐུ་མགྲོན་ག་བྱོན་ཏེ་ཡོད་ཟེར་བ་ཅིན་ན་ཆུང་ཨོ་ཆུང་ཏོག་ཏོ་ཅིག་ནཱ་ལུ་བྱོན་ཏེ་ཡོད་ཞུ་ནི་ལགས། ཉིན་རྒྱལ་ཕུན་ཚོགས་དང་ཏེ་ཁོ་རའི་ཨའི་ཆོས་ཉིད་བཟང་མོ་གཉིས་ནཱ་ལུ་གདན་འདྲེན་ཞུ་སྟེ་ཡོད་ཞུ་ནི་ལགས། ད་ཉིན་རྒྱལ་ཕུན་ཚོགས་བཟུམ་ཅིག་འབད་བ་ཅིན་ད་རིས་ང་བཅས་ན་གཞོན་ཚུ་ལུ་འབད་རུང་ད་ན་ཆུང་ཚུ་ལུ་ཏེ་དཔེ་ལྟ་དོ་ཡོད་མི་ངོམ་ཅིག་ཨིན་ཞུ་ནི་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ཉིན་རྒྱལ་གྱི་ཁ་ཐུག་ལས་ཏེ་ཁོ་ར་ཨའི་གི་ཨོ་ཌར་ར་མ་ཡོདཔ་ལས་ཏེ་ཨིང་སྐད་ནང་འབད་བ་ཅིན་རེཔ་ཟེར་སླབ་མས་ལགས། རེཔ་གི་ཞབས་བྲོ་ཏེ་རྫོང་ཁ་ནང་འབད་བ་ཅིན་གཏུམ་གླུ་ཟེར་ཏེ་གཏུམ་གླུ་འཐེན་ཡོད་མི་ངོམ་ཅིག་ཨིན་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ཉིན་རྒྱལ་དང་ཏེ་ཆོས་ཉིད་གཉིས་ཆ་ར་ལུ་ཏེ་ནཱ་ལུ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ཞུ་ནི་ལགས། ལགས། དང་པ་ར་ཏེ་ཆོས་ཉིད་ཁྱོད་རའི་ཁ་ཐུག་ལས་ངོ་སྤྲོད་ཅིག་གསུང་གནང་ཞུ་ནི་ལགས། ལགས་སོ་ལགས། དགའ་རབ། ད་ནཱ་བུ་གིས་བི་བི་ཨེསི་སྨོ་ལགས། ཏེ་ད་ང་བཅས་གཉིས་ནཱ་ལུ་འབོ་སྦེ་དེ་ལས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ངེའི་མིང་འདི་འབད་བ་ཅིན་ཆོས་ཉིད་བཟང་མོ་ལགས། ལགས། ཏེ་ཁོ་འབད་བ་ཅིན་ངེའི་བུ་སྨོ་ལགས། ཏེ་ཁོ་ད་ལྟོ་ལོ་འབད་བ་ཅིན་ལོ་དགུ་འགྱོ་དོ་ཞུ་ནི་སྦེ་ཨིན་ལགས། ཉིན་རྒྱལ་བཟུམ་ཅིག་འབད་བ་ཅིན་ད་ད་རིས་ཁྱོད་ར་དཔེ་ཆ་ག་དེ་ལྟ་དོ་ག། ཏེ་ད་རིས་དཔེ་ཆ་ལྟ་སྟེ་གིས་སྦེ་སློབ་རིམ་ག་དེམ་ཅིག་ནང་ལྷོད་དེ་ཡོདཔ་ཨིན་ན་ཨ་ནི་ཚུ་ཁྱོད་ར་སྨོ་ཤིག། སྐུ་གཟུགས་བཟང་པོ་ལགས། ལགས། ད་རིས་འབྲུག་གི་རྒྱང་བསྒྲགས་ནང་ལུ་འབོ་མི་འདི་ལུ་གནམ་མེད་ས་མེད་ངེའི་ཁ་ཐུག་ལས་བཀའ་དྲིན་ཆེ་ལགས། ལགས། ཏེ་ཨ་ནི་ངེའི་ཨའི་ལགས། ལགས། ཏེ་ང་རའི་མིང་འདི་ཉིན་རྒྱལ་ཕུན་ཚོགས་ཨིན་ལགས། ལགས། ང་ཆོས་ལྟ་ས་འབད་བ་ཅིན་འཇིགས་མེད་བློ་གསལ་སློབ་གྲྭ་ཆུང་བ་ནང་ཨིན་ལགས། ལགས། ཏེ་ད་ལྟོ་རྐྱངམ་ཅིག་ང་ཨ་ནི་སློབ་རིམ་བཞི་པ་ནང་ལྷོད་ཅི་ཟེར་ཞུ་ནི་ལགས། ཏེ་ཉིན་རྒྱལ་གྱིས་ད་རིས་སློབ་རིམ་བཞི་པ་ནང་ལས་མཐར་འཁྱོལ་ཡི་ག་ག་དེ། མེན། སློབ་རིམ་གསུམ་པ་ནང་ལས་འབདན་མཐར་འཁྱོལ་ཡི་ལགས། ལགས་སོ་ལགས་སོ། སློབ་རིམ་གསུམ་པ་ནང་ལས་ཏེ་མཐར་འཁྱོལ་ཏེ་གིས་སྦེ་ཏེ་ད་རིས་བཞི་པ་ནང་འགྱོ་ནི་མས་སྨོ་ལགས། ཨིན་ལགས། ལགས་སོ། ད་ཆོས་ཉིད་ད་རིས་ཉིན་རྒྱལ་གྱི་ཁ་ཐུག་ལས་ད་ན་ཆུང་ཚུ་ལུ་དཔེ་ལྟ་དོ་ཡོད་མི་ངོམ་ཅིག་ཨིན་ཟེར་ད་ཞུ་ཡི་པ་སྨོ་ལགས། ཨ་ནི་སྦེ་འབདཝ་ད་ལུ་ད་ཨིང་སྐད་ནང་འབད་བ་ཅིན་རེཔ་ཟེར་སླབ་མས། ད་རེཔ་སོང་ཟེར་སླབ་མས་སྨོ་ལགས། ད་ང་བཅས་རྫོང་ཁ་ནང་ལས་འབད་བ་ཅིན་གཏུམ་གླུ་ཟེར། ད་ཨ་ནི་ཞབས་ཁྲ་འདི་ག་དེ་སྦེ་འཐེན་ནི་འགོ་བཙུགས་ཅི་ག་ཨ་ནི་ཅིག་གསུང་གནང་ཞུ་ནི་ལགས་ཉིན་རྒྱལ་གྱིས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་ལགས། ལགས། ད་ཁོ་ཧེ་མ་ཆུང་ཀུ་སྦེ་སྡོདཔ་ད་ར་ཁོ་ཨ་ནི་ད་ཞབས་ཁྲ་གི་ཐད་ཁར་སྨོ་ལགས། ཞབས་ཁྲ་འཐེན་ནི་དང་དེ་ལས་ཞབས་ཁྲ་རྐྱབ་ནི་ཨ་ནི་ནང་གནམ་མེད་ས་མེད་སྤྲོ་བ་ཡོད་ཟེར། ལགས། ཨ་ནི་སྦེ་ཞུ་ནི་སྦེ་ཨིན་ལགས། ལགས། ཏེ་ད་ལོ་འབད་བ་ཅིན་ད་ལོ་གསུམ་ལངམ་ཅིག་ར་ཁོ་ད་བི་བི་ཨེསི་སྨོ་ལགས། ལགས། བི་བི་ཨེསི་གི་ཨ་ནི་ཅེ་ནལ་ལས་ད་ཁོ་གིས་ཅིག་ཙམ་ཅིག་བཏང་ལགས། ཨ་ནི་ལགས། ནོར་གླིང་དང་དེ་ལས་བི་བི་ཨེསི་གི་ཨ་ནི་ཨོ་དི་ཀི་གི་ཨ་ནི་ཏེ་མི་ཞབས་ཁྲ་འདི་ཚུ་འདུག་གོ་ལགས། སྤྲོ་བའི་ལས་རིམ། ཨོ་ལགས། ཨ་ནི་སྤྲོ་བའི་གི་ལས་རིམ་ནང་ལུ་ཞབས་ཁྲ་འཐེན་ནི་འདི་ཚུ་འདུག་གོ། ཨ་ནི་འདི་ལྟ་སྦེ་དེ་ལས་ཁོ་ར་ཕར་ཨ་ནི་ཊི་བི་གི་རྩ་བར་འགྱོ་སྦེ་ཌེནསི་རྐྱབ་ཨ་ནི་སྦེ་འདུག་ལགས། ད་ང་བཅས་ད་པེ་རེནཊསི་སྨོ་ལགས། ང་བཅས་ཕམ་གིས་ད་ཨ་ནི་སྦེ་མནོ་དེ་ལགས། ད་ཁོ་གིས་སྦོམ་འགྱོ་ད་ད་ཌེན་སར་ཅིག་འབད་ནི་མས་ཟེར་མནོ་ཡི་པ་ལགས། ལགས། དེ་འབདཝ་ད་ཨ་ནི་སྦེ་ད་སྦོམ་འགྱོ་ཡི་འགྱོ་ཡི་སྦེ་ད་ལོ་བཞི་ཨ་ཙི་ལང་མ་ལངམ་ཅིག་འབདཝ་ད་ལུ་ད་ཁོ་གིས་ཨ་ནི་ཡུ་ཊུབ་དང་ཨ་ནཱ་ལས་ཨ་ཙི་ཙི་ལྟ་ནི་འགོ་བཙུགས་ཡི་ལགས། ཏེ་ཡུ་ཊུབ་ནང་ལྟ་སྦེ་ད་ཨ་ནི་སྐལ་བཟང་རྡོ་རྗེ་སྨོ་ལགས། ཡོངས་གྲགས་ནང་འབད་བ་ཅིན་ད་སྐལ་བཟང་རྡོ་རྗེ་རེ་པར་སླབ་མས། ད་ཨ་ནི་སྦེ་སྐལ་བཟང་རྡོ་རྗེ་གི་རེཔ་འདི་ཚུ་ལྟ་དེ་ལས་ཨ་ནཱ་ལས་ཁོ་ཨ་ཙི་ཙི་རེཔ་འཐེན་ནི་ནང་ཨ་ཙི་ཙི་སྤྲོ་བ་སྐྱེས་ཏེ་ཟེར་ཞུ་ནི་སྦེ་ལགས། ད་ཨ་ནཱ་ལས་ཁོ་གིས་ད་ཨེམ་ཅིག་ལོ་བཞི་ཨ་ཙི་མ་ལང་ལགས། ཨ་ནཱ་ལས་ཁོ་གིས་དེ་ལས་རེཔ་འདི་ཚུ་འཐེན། དེ་ལས་བིཊ་བོགསི་སླབ་མས་སྨོ་ལགས། ཏེ་ཨ་ནི་འདི་ཚུ་ཨ་ནི་སྦེ་དེ་ལས་ཨ་ནཱ་ལས་སྦེ་དེ་ལས་ཁོ་གིས་ཨ་ནི་2017 དེ་ཅིག་ནང་ཨིན་ལགས། ཨ་ནཱ་ལུ་ང་བཅས་ཀྱི་འབྲུག་རྒྱལ་བཞི་པ་སྨོ་ལགས། འབྲུག་རྒྱལ་བཞི་པ་གི་ཨ་ནི་འཁྲུངས་སྐར་དུས་ཆེན་གྱི་ཊའིམ་ནང་ཁོ་གིས་ཨ་ནཱ་ལུ་ཕརསཊ་ཤོ་ཨ་ནཱ་ལུ་ངེའི་ནུ་གཅུང་གཉིས་ཡོད་པ་ལགས། ཁོ་ལུ་རྒྱབ་སྐྱོར་གནང་མི་དང་ང་ར་གི་ནུ་གཅུང་གཉིས། ཏེ་ནུ་གཅུང་ཆུང་ཤོས་ཀྱི་མིང་འབད་བ་ཅིན་པདྨ་ལགས། པདྨ་རྡོ་རྗེ། དེ་ལས་ནུ་གཅུང་སྦོམ་ཤོས་ཀྱི་མིང་འབད་བ་ཅིན་རིན་ཆེན་བཟང་པོ་ལགས། ཁོང་གཉིས་ཀྱིས་ཁོ་ལུ་རྒྱབ་སྐྱོར་ག་དེ་དྲག་དྲག་འབད་འབད་དེ་ལས་ཁོ་ཨ་ནི་གུ་རུ་མིང་སླབ་མས་སྨོ་ལགས། ད་ཁོ་ལུ་སཔོརཊ་འབད། ད་ལྟོ་ཚུན་ཚོད་ཁོང་གཉིས་ཀྱི་རྒྱབ་སྐྱོར་ལས་བརྟེན་ཁོ་ཨེམ་ཅིག་ས་གོ་ནང་ལྷོད་མི་འདི་ཁོང་གཉིས་བཀའ་དྲིན་འདི་ཨིན་ཟེར་ཞུ་ནི་སྦེ་ལགས། ཏེ་ཁོང་གཉིས་ཀྱིས་རོགས་ཁོ་ལུ་སཔོརཊ་འབད་ཨ་ནི་སྦེ་འབད་དེ་ཤོ་ནང་ལས་ཕར་ཨ་ཙི་ཙི་འཁྱིད། དེ་ལས་ཁོ་ལུ་ཨ་ཙི་ཨ་ནི་ཨེགསི་པོ་ཞར་སླབ་མས་སྨོ་ལགས། ཨ་ནི་བཟུམ་ནང་ལས་ཕར་བསྐྱལ་སྦེ་དེ་ལས་ཁོ་ལུ་ཨ་ནི་རེཔ་འཐེན་ནི་གི་གོ་སྐབས་འདི་ཕརསཊ་ཊའིམ་ཨ་ནི་སྦེ། དེ་ལས་ཨ་ནཱ་ལས་སྦེ་དེ་ལས་ཁོ་འཐེན་འཐེན་དེ་ལས་ཨ་ནཱ་ལས་ཅིག་འཐེན་སླབ་མས། དེ་ལས་ཨ་ནི་སྐལ་བཟང་དེ་ལས་ཨ་ནི་གི་ཤུལ་ལས་ར་ཨ་ནི་ད་སེབ་ད་ཅིལ་ཌེན་གྱི་ལགས། ཨ་ནཱ་ལུ་སར་ཆོས་དབྱིངས་ལགས། ཨེམ་ཨི་སི་ཊུ་ཌི་ཡོ་གི་ལགས། ཨེམ་ཨི་སི་ཊུ་ཌི་ཡོ་གི་ལགས། ཨ་ནི་གི་ད་ཁོ་ཨེམ་ཨི་སི་ཊུ་ཌི་ཡོ་གི་སར་ཆོས་དབྱིངས་དང་དེ་ལས་སྐལ་བཟང་རྡོ་རྗེ་ཁོང་གཉིས་རུབ་སྦེ་དེ་ལས་ཁོ་ལུ་ཨ་ནཱ་ལུ་རྒྱབ་སྐྱོར་ཅིག་གནང་ཡི་ཟེར་ཞུ་ནི་སྦེ་ལགས། ཨ་ནཱ་ལུ་ཨ་ནི་པར་ཕོརམ་འབད་ནི་གི་ལགས། ཏེ་ཨ་ནཱ་ལས་སྦེ་དེ་ལས་ཁོ་བི་བི་ཨེསི་གི་ཅིག་འཐེན་ནང་ལས་དེ་ལས་ཨ་ནཱ་ལས་ཨ་ཙི་ཙི་པོ་པུ་ལར་འགྱོ། དེ་ལས་ཨ་ནཱ་ལས་ཕེ་མཱསི་འགྱོ་སྦེ་དེ་ལས་ཨ་ནཱ་ལས་སྦེ་ལས་རིམ་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི་སྦེ་ལགས། ད་རེས་ཨ་ནཱ་ལུ་ད་བཅའ་མར་གཏོགས་འབདཝ་ད་ལུ་ཁྱོད་རའི་ཁ་ཐུག་ལས་རྒྱབ་སྐྱོར་ཡོད་མི་རྒྱགས་ཚད་ཁྱོད་ར་ཡོད་ཟེར་སླབ་སྟེ། དེ་འབདཝ་ད་ཁྱོད་རའི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ། ད་ང་ར་གི་ཁ་ཐུག་ལས་འབད་བ་ཅིན་ད་ང་ཨ་ནི་བཟུམ་ ང་ར་གི་ད་གཞན་མི་གི་ཆ་རོགས་འདི་ཚུ་དང་གཞན་མི་གི་མི་འདི་ཚུ་གིས་ཨ་ནི་སྦེ་ད་ཁོ་ཞབས་ཁྲ་འཐེན་དེ་ལས་ཨ་ནི་ཌེནསི་རྐྱབ་ས་མཐོང་ཨ་ནི་འབདཝ་ད་ལུ་ཁོང་གིས་དྲི་ནི་འདུག་པ་ལགས། ཨའི་ཁྱོད་ར་གནམ་མེད་ས་མེད་ཨ་ནི་སྤྲོ་བ་ཡོད་དོ་མས། ཨའི་ཁྱོད་ར་གིས་འཐེན་དོ་མས་ཟེར་ཚར་གཅིག་འཐེན་གནང་ཨ་ནི་བཟུམ་ཟེར་སླབ་མི་ཡང་ཐོན་ཡི་ལགས། དེ་འབདཝ་ད་ང་གི་ཐད་ཁར་འབད་བ་ཅིན་ང་ཨ་ནི་ཊེ་ལེནཊ་འདི་ཨ་ནི་བཟུམ་ནང་འདི་མ་པ་ལས་མེད་ཟེར། ཕར་དགའ་བའི་བུའི་ལམ་སྟོན་ཨིན་ལགས། ཏེ་ཕམ་ཨ་ནི་ཅིག་མེད། ཨ་ནི་དེ་འབདཝ་ད་བཅའ་མར་གཏོགས་ནི་མེད་ག་ལགས། ང་འདི་ཨ་ནི་བཟུམ་ནང་ད་འཐེན་ཡང་མི་ཤེས་པས་སྨོ་ལགས། ཏེ་སྤྲོ་བ་ཡོད་དེ་འབད་རུང་རོགས་བཟུམ་སྦེ་སྐད་ཡང་མེད། དེ་ལས་ཨ་ནི་བཟུམ་སྦེ་འབདཝ་ད་ཏེ་ད་ཕྲང་སྦེ་ཞུ་དགོ་ལགས། ད་ཁོ་གིས་ཨ་ནི་བཟུམ་ཨིན་ཨ་ནི་སྦེ་ཁོ་གི་ཊེ་ལེནཊ་ད་འབདཝ་ད་ཏེ་ཁོ་ར་གི་ཨ་པ་གི་སའིཌ་ནང་འགྱོ་འགྱོཝ་བཟུམ་འདུག་ཟེར། ཁོ་ར་གི་ཨ་པ་ཡང་ཆུང་ཀུ་སྒང་ལས་ར་རོགས་ཌེནསི་དང་དེ་ལས་ཨ་ནི་བཟུམ་མིའུ་ཛིཀ་ནང་ལས་ཕར་གནམ་མེད་ས་མེད་ཨིན་ཊ་རེསཊ་འདུག་པ་ལགས། སོ་ཨ་ནི་སྦེ་འབདཝ་ད་ཁོའི་ཊེ་ལེནཊ་འདི་ད་ཕྲང་སྦེ་ཞུ་གེ་ལགས། ཨ་པ་གི་ཐད་ཁར་འགྱོ་ནུག་ཟེར་ཨ་ནི་སྦེ་ནི་སྦེ་ཨིན་ལགས། ལགས། ད་ཁྱོད་ཀྱི་ཁ་ཐུག་ལས་ད་རེས་རྒྱབ་སྐྱོར་ག་དེ་སྦེ་བྱིན་དོ་ལགས། ད་གླིང་རྒྱལ་གྱི་ཁ་ཐུག་ལས་ད་རེཔ་འཐེན་འབདཝ་ད་ལུ་ཕར་དང་ཚུར་འགྱོ། དེ་བཟུམ་སྦེ་ད་རེས་འདི་ནང་ལུ་སྦྱང་བརྩོན་འབད་ནི་ནང་ལུ་སྨོ་ལགས། ད་ཚར་གཅིག་གུ་འཐེན་པ་མི་བཏུབ་པས། ཨ་ཙི་ཅིག་ལྷབ་སྦྱང་འབད་དེ་ར་འཐེན་དགོ་པས་སྨོ། ད་འདི་ནང་ལུ་ཡང་རྒྱབ་སྐྱོར་ག་དེ་སྦེ་ཟེར་དོ་ཟེར། ལགས་བཀའ་དྲིན་ཆེ་ལགས། ད་ཨ་ནི་གི་ཐད་ཁར་འབད་བ་ཅིན་འདི་ད་ཁོ་ད་ལྟོ་ཆུང་ཀུ་མས་སྨོ་ལགས། ད་ཁོ་ར་རྐྱངམ་ཅིག་ཨ་ནི་ཤོ་ནང་ལས་ཕར་བཏང་ད་ཁོ་ཨ་ནི་གློག་བརྙན་ཡང་ཧ་ལམ་ཅིག་ར་རྩེད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་ལས་ཕར་བཏངམ་ད་ཡང་ད་ཨ་ལུ་ཆུང་ཀུ་ཅིག་ད་ཕམ་སྨོ་ལགས། གའིཌ་འབད་འབད་མ་བཏང་པ་ཅིན་ཨ་ཙི་ལཱ་ཁག་འདུག་ཟེར་ཨ་ནི་སྦེ་ཞུ་ནི་སྦེ་ཨིན་ལགས། ད་ཨ་ནི་གི་ཐད་ཁར་ཧེ་འབདཝ་ད་ང་ར་ད་ཊའིམ་མ་ཐོབ་སྟེ་འབད་རུང་སྨོ་ལགས། དུས་ཚོད་ཐུང་ཀུ་ཅིག་བཏོན་སྦེ་ད་ཁོ་གི་ཊའིམ་དང་འཁྲིལ་སྦེ་ར་ཨ་ཙི་ཅིག་ཨོ་ཕིསི་ནང་ལས་ཕར་ཡང་ཨ་ཙི་ཅིག་ཡར་མར་ས་ལུ་རི་ཀུ་ཨེསཊ་འབད་ཨ་ནི་སྦེ་འབད་འབད་ད་ཨོ་ཕིསི་གི་ཁ་ཐུག་ལས་རྒྱབ་སྐྱོར་གནང་ཨ་ནི་སྦེ་ཏེ་ཨ་ལུ་གི་ཐད་ཁར་ཡང་ད་ཁོ་ག་ཏེ་འགྱོ་ས་ང་ར་འགྱོ། དེ་ལས་ཁོ་ཨ་ནི་སྦེ་སཔ་པོརཊ་ཡང་འབད་དེ་གའི་ཌེནསི་ད་ཁོ་ཕར་ལས་ཕར་ཧེ་འབདཝ་ད་ད་ཨ་ལུ་གིས་ཁ་སླབ་ཐངས་སྨོ་ལགས། ད་ལྟོ་ར་ངེའི་ཨ་ལུ་གིས་ཨ་ནི་སྦེ་མི་འབད་ག་ཟེར་གནམ་མེད་ས་མེད་ཚ་གྱང་འབག་ཨ་ནི་སྦེ་སྡོད་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ད་ང་ར་ར་ཁོ་དང་གཅིག་ཁར་འགྱོ་འབད་བ་ཅིན་ཏེ་ཨ་ཙི་ཅིག་གཅིག་ཁར་ར་སྡོད་འབད་ནི་དེ་ཁོ་གིས་ད་ཨ་ཙི་ཅིག་ལཱ་ཟེར་རེ་འབད་འབད་དེ་འབད་རུང་ཨ་ནི་སྦེ་མ་འབད་མས། ཨ་ནི་སྦེ་འབད་དགོ། ཁ་འབད་རུང་ར་ཨ་ནི་སྦེ་སླབ་དགོ། མི་སྦོམ་ཤོས་ལུ་ཨ་ནི་སྦེ་སླབ། ཨ་ནི་སྦེ་འབད་འབདཝ་ད་ལུ་ང་ར་གི་སའིཌ་ནང་ལས་ཏེ་ད་ག་དེ་སྦེ་ཨ་ནི་ག་དེ་ད་རྒྱབ་སྐྱོར་འབད་ཚུགསཔ་ཅིག་འབད་དོ་ཞུ་ནི་སྦེ་ལགས། ད་ཨ་ནི་གི་ཐད་ཁར་ཡོདཔ་ད་ང་ར་གི་ཕམ་ཏེ་ང་ར་གི་ནུམོ་ནུ་གཅུང་ཨའི་ང་བཅས་ག་ར་གིས་ཁོ་ལུ་ད་རྒྱབ་སྐྱོར་འདི་གནང་ས་ཡི་ཟེར་ཞུ་ནི་སྦེ། ཨིན་ན། སྙིང་རྒྱལ་ཨིན་ན་འདི་དེ་ཨའི་སླབ་དེ་སྨོ་ཤིག་ལགས། ད་ག་ཅི་ཐད་ལས་འབད་རུང་རྒྱབ་སྐྱོར་འབད་དོ་ཟེར། ཁྱོད་ག་དེ་སྨོ་ཨ་ནི་ཅིག་ཁ་སླབ་ཤིག། འདི་བདེན་ག། བདེན་ལགས། ག་དེ་ག་དེ་སྦེ་ར་འབདཝ་ཨའི་གི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་འབདཝ། འདི་བཟུམ་སྦེ་སྤུན་ཆ་ཚུ་གི་ཁ་ཐུག་ལས་ག་དེ་སྦེ་ཆ་རོགས་འབད་དོ། ཁྱོད་ད་རེས་རེཔ་སྨོ་ལགས་འཐེན་འབདཝ་ད་ལུ་ག་དེ་སྦེ་རྒྱབ་སྐྱོར་ག་དེ་སྦེ་ར་བྱིན་དོ་ལགས། ག་ར་གིས་རྒྱབ་སྐྱོར་གནང་མས་ལགས། རྒྱབ་སྐྱོར་ག་དེ་སྦེ་ར་གནང་དོ། ང་རེཔ་འཐེན་ཨ་ནི་བཟུམ་འབདཝ་ད་ཁོང་ཊི་ཝི་ནང་ལས་ཕར་བལྟ། ལགས། དེ་ལས་ང་ལུ་སླབ་ནི་ལགས་ཁྲིད་ཁྲིད་སྐབས། ཙ་ཡི་སྙིང་རྒྱལ་ཁྱོད་འཇིགས་སྦེ་འཐེན་མས་མས་ཟེར་སླབ་ལགས། ཨོ་ཨིན་ན། ཨོ་དེ་ལས་ཏེ་མ་བཏུབ་པ་ཅིན་མི་བཏུབ་པས་ཨ་ནི་བཟུམ་མི་བཏུབ་པས་ཟེར་སླབ་ནི་ཡོད་ག། ཨ་ནི་བཟུམ་ནི་མི་སླབ་ལགས། ལགས། ཏེ་ཨིང་སྐད་ནང་འབད་བ་ཅིན་ནེ་གེ་ཊིབ་ཀོ་མེནཊསི་སླབ་མས་སྨོ། དེ་ཚུ་སླབ་ནི་མེད་ག། ད་ཁྱོད་འཛོལ་བ་ཅིན་སྨོ་ལགས། ཁྱོད་ཀྱིས་ཨ་ཙི་འཛོལ་བ་ཅིན་འཛོལཝ་མས་ཟེར་ནི་ཁྱོད་སྤུན་ཆ་ཚུ་གིས་འབད་རུང་ད་ཁྱོད་ཨའི་གི་ཁ་ཐུག་ལས་འབད་རུང་ད་ག་དེ་སྦེ་ཡོད་ག། ཨ་ནི་སྦེ་མི་སླབ་ལགས། ཨིན་ན། ད་ད་རིས་སྙིང་རྒྱལ་ཁྱོད་ར་ད་གློག་བརྙན་ནང་ཡང་རྩེད་ནི་གོ་སྐབས་ཅིག་ཐོབ་ནུག་སྨོ། ད་གློག་བརྙན་ནང་ག་དེ་སྦེ་གོ་སྐབས་ཐོབ་ཅི་ཨ་ནི་ཅིག་སླབ་ཤིག། ང་ཕརསཊ་ར་རེཔ་འཐེན་འཐེན་ར་དེ་ལས་ནཱ་ཨ་ནི་གློག་བརྙན་སྐད་ཆ་རྡོ་རྗེ་དེ་ཚུ་གི་གཟིགསཔ་འདྲཝ་ལགས། ཨ་ནི་འབད་ནི་འདི་ཁོང་གིས་ང་ལུ་འབོ་དེས་ལགས། ལགས། ད་གློག་བརྙན་སྐད་ཆ་རྡོ་རྗེ་ག་ཟེར་མི་འདི་གིས་འབོ་ཡི་ཅི། འགོ་དང་པ་ར། འགོ་དང་པ་ར་ཨ་ནི་སར་བཀྲ་ཤིས་དཔལ་རྡོ་རྗེ་གིས་འབོ་ཡི་ལགས། གློག་བརྙན་ཨིན་ན་རེ་བ་ནང་། ཨོ་འདི་ནང་ལུ་ཁྱོད་འཁྲབ་རྩེད་འབད་ག། འབད་ལགས། ད་ཁྱོད་འགན་ཁུར་འདི་ག་ཅི་སྨོ་ལགས་ཨ་ནི་ཅིག། ང་འདི་རྒྱལཔོ་གི་སྲས་འབད་མས་ལགས། ཨོ་ད་ད་རིས་ཁྱོད་ཁ་ཐུག་ལས་རྒྱལཔོ་གི་སྲས་ཀྱི་ད་བློ་ཚིག་སླབ་ན་སྨོ་ཌའི་ལོག་ཅིག་སླབ་ཚུགས་ཅིན་འདི་ནང་སླབ་ཟེར་བ་ཅིན་སླབ་ཚུགས་ག། ད་ཚུགས་ལགས། ཨོ་ད་མི་ཟེར་མི་ད་ཨ་ནི་སྦེ་དགོ་སྨོ། སླབ་ཅིག་འབདཝ་ཅིག་འབད་དགོ་སྨོ། ད་ཅོ་ང་གིས་འབད་ཚུགས་འབད་བ་ཅིན་ད་མི་གྲལ་ཁར་ཚུདཔ་མས། ད་སྙིང་རྒྱལ་ཁྱོད་རའི་ཁ་ཐུག་ལས་ཨིན་ན་རེ་བ་ནང་ལས་ད་བློ་ཚིག་འབད་རུང་ད་སྨོ་རོགས་ཨིང་སྐད་ནང་འབད་བ་ཅིན་ཌའི་ལོག་སླབ་མི་ཨ་ནི་ཅིག་སླབ་ཚུགས་པ་ཅིན་ཡ། གཅིག་གཉིས་གསུམ། ལགས། འགོ་དང་པ་ར་ཨ་ནི་ང་གི་རྒྱལཔོ་འབདཝ་ལགས། ཨ་ནི་སར་བཀྲ་ཤིས་དཔལ་རྡོ་རྗེ་ཨ་ནི་ཡབ་ལགས། ཨ་ནི་དྲག་ཤོས་རྒྱལམོ་རྡོ་རྗེ་ལགས། ཏེ་དྲག་ཤོས་རྒྱལམོ་རྡོ་རྗེ་ང་ལུ་གསུངས་པ་ལགས། ཨིན་ན་རེ་བ་ཁྱོད་ག་ཅི་འབད་ནི་ཟེར་སླབ་ལགས། དེ་ལས་ང་གིས་ལྟོ་ཟ་ཡི་ཟ་ཡི་ལགས། དཔེ་ཆ་ལྟ་ནི་ལགས་ཟེར་སླབ་ལགས། ཨ་ནི་ཙམ་ཅིག་སླབ་ནུག། ཨིན་ན། ཨོ་ད་ང་བཅས་མི་གི་བུ་འབད་བ་ཅིན་སྨོ་ཤིག། ག་ཅི་སླབ་རུང་ང་གིས་འབད་ཚུགསཔ་བཅའ་ཚུགསཔ་འབད་བ་ཅིན་འབད་མ་ཚུགསཔ་མེད་སྨོ། ད་རིས་ཨམ་ཅིག་ཧེ་མ་འདི་ཁྱོད་ར་གིས་འབད་ཚུགསཔ་བཅའ་ཚུགསཔ་སྦེ་སླབ་སྟེ་གིས་ད་འབད་དེ་གིས་སྦེ་ར་ཏེ་ད་རིས་མི་བུ་མི་གྲལ་ཁར་ཚུད་དེ་ཡོད་སྨོ། ཏེ་སྙིང་རྒྱལ་ཁ་ཐུག་ལས་ད་རིས་གློག་བརྙན་ནང་བཅའ་མར་གཏོགས་འབདཝ་ད་ལུ་ཁོ་གིས་ད་རིས་འདི་ནང་ལུ་ གྲལ་ཁར་གཏོགས་ནི་དོན་ལས་ཏེ་མི་སྦུག་ལུ་གཟིགས་དགོ་སྨོ། མི་སྦུག་ལུ་གཟིགསཔ་ད་ལུ་ཨ་ཙི་ཅིག་ད་དབྱངས་ཅིག་མ་བཟའ་ག་ལགས། ད་ངེའི་བུ་འདི་གིས་ད་ཧེ་མ་རེཔ་འདི་འཐེན་ཚུགས་ཨིན་རུང་ད་རེས་ད་གློག་བརྙན་ནང་རྩེདཔ་ད་ལུ་ད་ཨ་ཙི་ཅིག་དཀའ་ངལ་ཅིག་འོང་ཟེར་བའི་མནོ་བསམ་ཅིག་མ་བཏང་ག་རང་ཅིག། ལགས་སོ་བཀའ་དྲིན་ཆེ་ལགས། ད་ཁོ་གིས་ཨ་ནི་གློག་བརྙན་ནང་ག་དེ་སྦེ་གཟིགས་ཡི་ག་ད་ཨ་ནི་ཐུང་ཀུ་ཅིག་ཞུ་གེ་ལགས། ད་ཁོ་ཧེ་མ་རེཔ་འདི་ད་རེཔ་དང་ཞབས་ཁྲ་གི་ཐད་ཁར་འདི་ཨ་ཙི་ད་ཧེ་མ་ལས་འཐེན་ཏེ་འབདཝ་ད་ང་ལུ་གནམ་མེད་ས་མེད་ཨ་ནི་བཟུམ་སྨོ་ལགས་དབྱངས་བཟའ་དང་བ་བཟའ་ག་ནི་ཡང་མ་འོང་ཟེར་ཞུ་ནི་སྦེ་ལགས། ད་ཁོ་ཨ་ནི་ད་གློག་བརྙན་ནང་ཡང་ག་དེ་སྦེ་ཨ་ནི་སྦེ་ད་སྐད་ཆ་བསྡུ་ཅིན་འདི་ཚུ་ག་དེ་སྦེ་གོ་སྐབས་གནང་ཡི་ཟེར་ཞུ་བ་ཅིན་ལགས། ཁོ་ཨ་ནི་གཅིག་མཐུན་ལ་གཅིག་མཐུན་གྱི་ལས་རིམ་ཅིག་འདི་ཡོད་པ་ལགས། ཨ་ནི་གཅིག་མཐུན་གྱི་ལས་རིམ་ནང་ཨ་ནི་སྦེ་ད་ཞབས་ཁྲ་འཐེན་རེཔ་འཐེན་ཨ་ནི་འབདཝ་ད་ལུ་ལགས། ད་ཨ་ནི་སྐད་ཆ་བསྡུ་ཅིན་བཀྲ་ཤིས་པའི་ད་བཀྲ་ཤིས་པའི་གི་ཨ་པ་སྨོ་ལགས་བཀྲ་ཤིས་མཁྱེན་རྡོ་རྗེ་ཁོང་གཉིས་ཀྱིས་གཟིགས་གཟིགསཔ་མས་ལགས། གཅིག་མཐུན་གྱི་ལས་རིམ་འདི་ལགས། དེ་ལས་ཨ་ནཱ་ཌི་ཊེལ་ར་ད་བཀྲ་ཤིས་པའི་ད་བཀྲ་ཤིས་མཁྱེན་རྡོ་རྗེ་གིས་ངེའི་ནམ་བར་འཚོལ་ནུག་པ་ལགས། ངེའི་ཀོན་ཊེཀ་ནམ་བར་འདི། ད་ཨ་ནི་བུ་འདི་གནམ་མེད་ས་མེད་ཨ་ནི་ཊེ་ལེནཊ་ཅིག་འོང་ནི་མས། ད་ཁོང་གིས་མགྱོགས་པ་ར་གློག་བརྙན་ཅིག་བཟོ་ནི་ཟེར་ལགས། ཏེ་ཨ་ནི་གློག་བརྙན་ནང་ལུ་ཨ་ལུ་ཡང་ཨ་ནི་རྒྱལ་པོའི་གི་སྲས་སྦེ་ཁོ་ཕོག་ནི་མས་ཟེར། ཏེ་ཨ་ནི་སྦེ་ནམ་བར་འཚོལ་ཨ་ནི་འབདཝ་ད་ལུ་ད་ཏེ་ཤུལ་ལས་ང་གིས་ནམ་བར་ཐོབ་ཅི་ནུག་ལགས། ཏེ་ཨ་ནི་ཐོབ་སྦེ་ད་བཀྲ་ཤིས་པའི་གི་ཌི་ཊེལ་ར་ང་ལུ་ཀོལ་འོང་པས་ལགས། ཀོལ་འོང་དེ་ལས་ང་ད་ཨ་ལུ་དང་ང་ར་ཕྱད་ནི་སྦེ་ཁོ་གིས་ཚར་གཅིག་ཨ་ནི་སྦེ་ཁ་སླབ་སྦེ་ཨ་ནི་སྦེ་ཨིན་ལགས། ཏེ་ང་བཅས་གསུམ་གཅིག་ཁར་ཕྱད་ཨ་ནི་འབདཝ་ད་ལུ་ཏེ་ཁོ་གིས་བཀྲ་ཤིས་པའི་གིས་སླབ་དེ་ལགས། ཏེ་ཁྱོད་ཀྱི་ཨ་ལུ་འདི་ཨ་ནི་སྦེ་གཅིག་མཐུན་གྱི་ཨ་ནི་མཐོང་ཡི། ཏེ་ཨ་ནཱ་ལུ་ཁོའི་ཨ་པ་གིས་ཡང་སླབ་སྟེ་བཀྲ་ཤིས་མཁྱེན་རྡོ་རྗེ་གིས་ཡང་ཏེ་ཨ་ལུ་འདི་ཨ་ནི་ནང་ཕོག་ནི་མས། ཏེ་ཨ་ནི་སྦེ་ལུ་ང་བཅས་ཀྱིས་གོ་སྐབས་ཅིག་བྱིན་གེ་ཟེར་སླབ་ནི། ཏེ་ཨ་ནཱ་ལུ་ག་དེ་སྦེ་ཨ་ནི་སྦེ་ཚུགས་ག་ནཱ་ཨའི་གི་ཁ་ཐུག་ལས་ག་དེ་སྦེ་རྒྱབ་སྐྱོར་ཡོད་ཟེར་ལགས། ཏེ་ཨ་ནཱ་ལུ་ཨ་ཙི་ཅིག་ང་དབྱངས་ཅིག་བཟའ་ཡི་ལགས། ད་ཨ་ལུ་གིས་རེཔ་འཐེན་སྨོ་ལགས། ཏེ་འབདཝ་ད་ད་གློག་བརྙན་གྱི་ཐད་ཁར་ཡོདཔ་ད་ལུ་ག་དེ་སྦེ་འབད་ཚུགས་ག་ཟེར་ལགས། ཏེ་ཁ་སླབ་ཐངས་དང་ཨ་ནི་ཨ་ཙི་གློག་བརྙན་དང་ཞབས་ཁྲ་འཐེན་འབདཝ་ད་ཨ་ཙི་མི་འདྲ་ཡོད་པ་ལགས། ཨ་ནི་འོང་ལགས། ད་ཨ་ནཱ་ཨ་ནི་སྦེ་འབདཝ་ད་ཨ་ཙི་དབྱངས་བཟའ་སྟེ་ང་གིས་མ་པ་ཞུ་ཡི་ལགས། ད་ཨ་ནི་སྦེ་ར་གོ་སྐབས་གནང་འབད་བ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ལགས། བཀའ་དྲིན་ཆེ་ནི་མས། དེ་འབདཝ་ད་ག་དེ་སྦེ་ཨ་ནི་འབད་ཚུགས་ག་དེ་ཟེར་སླབ། དེ་ལས་ཁོང་གིས་ཨ་ནི་གི་ཐད་ཁར་འདི་ཁྱོད་ར་ཨ་ནི་འབད་མི་དགོ། ཁོང་གིས་གའིཌ་འབད་འབད་ཏེ་ཁོང་གིས་ཨ་ནི་སྦེ་ག་དེ་སྦེ་འབད་ནི་ཨིན་ན་ཏེ་ཨ་ལུ་ལུ་ག་ར་ཨ་ནི་ཊེན་འབད་འོང་ཟེར་ཨ་ནི་ལགས། དེ་ལས་ཨ་ནཱ་ལས་ཨ་ནི་སྦེ་འབད་འབད་དེ་ལས་ཨ་ནཱ་ལས་འགོ་བཙུགས་ཡི་ཟེར། ཏེ་ཨ་ནི་གློག་བརྙན་ཨིན་ན་རེ་བ་ལགས་མེན་ན་ལགས། ད་ཨ་ནཱ་འདི་ད་ཨ་ལུ་གི་རྒྱལ་པོའི་གི་སྲས་འབད་རུང་ར་ད་ཨ་ནཱ་འདི་ལིཌ་སླབ་མས་སྨོ་ལགས། མེན་ཨ་ནི་ཨ་ནཱ་འདི་ཨ་ལུ་གི་ནང་འདི་ཁོ་ཨིན་ཟེར་ཞུ་ནི་སྦེ་ལགས། ད་ཨ་ནཱ་ནང་ལས་འབད་དེ་ལས་གློག་བརྙན་འདི་གློག་བརྙན་གྱི་སྐད་ཆ་བསྡུ་ཅིན་དང་དེ་ལས་གློག་བརྙན་རྩེད་མི་སྨོ་ལགས། ཨ་ནི་འདི་ཚུ་གི་དེ་ལས་ཁོ་གི་ད་པར་ཕོར་མེནསི་སླབ་མས་སྨོ་ལགས། ད་ཨ་ནི་ད་འབད་འབདཝ་ད་ལུ་དེ་ལས་ཨ་ནཱ་ལས་ཁོ་གི་ཊེ་ལེནཊ་འདི་ཨ་ནི་འབད་འབདཝ་ད་ཁོ་གི་འདི་ཨ་ནི་ཨ་ཙི་ཅིག་སྨོ་ཨ་ལུ་གི་ཐད་ཁར་འབད་རུང་ར་ཨ་ལུ་གི་རོལ་གྱི་ནང་ཁོ་བཏུབ་པས་ཟེར་མནོ་སྦེ། དེ་ལས་ཨ་ནཱ་ལས་སྦེ་གོ་སྐབས་བྱིན་མི་ཨ་ཙི་ལེ་ཤ་ཐོན་ཡི་ཟེར། རྒྱབ་སྐྱོར་འབད་མི་ད་རེས་བཟུམ་ཅིག་འབད་བ་ཅིན་གོ་སྐབས་བྱིན་མི་ཐོན་ག་ལགས། ད་རེས་སྐབས་ཅིག་འབད་བ་ཅིན། ད་ལྟོ་གི་ནང་ད་ལྟོ་ད་ཁོ་ཨ་ནི་སློབ་གྲྭ་གི་ངལ་གསོ་སྨོ་ལགས། ངལ་གསོ་བཏངམ་ཅིག་ད་ཨ་ནི་ད་ལྟོ་སྐད་ཆ་བསྡུ་ཅིན་ཨ་ནི་ལགས་མཚོ་སྐྱིད་མཚོ་མོ་གར་ཆུང་ལགས། ལགས། ཏེ་གློག་བརྙན་གྱི་མིང་འབད་བ་ཅིན་ཨི་ཕེལ་མ་ཟེར་སླབ་མས་ལགས། ལགས། ཨ་ནཱ་ལུ་སྐད་གྲགས་ཆུང་ཀུ་གི་རོལ་ད་ལྟོ་ཁོ་ཨིན་ཟེར་ཞུ་ནི་སྦེ་ལགས། ལགས། ད་ཨ་ནཱ་ཁ་ཙ་ཁ་ཉིནམ་རྩེ་ཚརཝ་ཅིག་ཨིན་ལགས། དེ་འབདཝ་ད་ད་ལྟོ་ཨ་ཙི་ད་ལྟོ་གློག་བརྙན་འདི་ད་ལྟོ་ཨ་ནི་བཟོ་བའི་སྒང་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་ཁྱོད་ནི་ཁྱོད་རའི་ཁ་ཐུག་ལས་ད་རེས་ད་ཁྱོད་རའི་བུ་སྙིང་རྒྱལ་གྱི་ཁ་ཐུག་ལས་དེ་སྦེ་འབད་ཚུགས་འབདཝ་ད་ལུ་ད་སེམས་ཁར་ག་དེ་སྦེ་ཚོར་ཡི་ལགས་ཨ་ནི་ཅིག། ད་ཨ་ལུ་གིས་ད་ང་ར་ལུ་ཨ་ནི་འདི་བཟུམ་མའི་ཨ་ནི་ལྕོགས་གྲུབ་སྨོ་ལགས། ཨ་ནི་སྦེ་མེད་དེ་འབད་རུང་ར་ད་ངེའི་བུ་གིས་ཨ་ནི་སྦེ་འབད་ས་མཐོང་མི་གི་གདོང་ཁར་ཨ་ནི་སྦེ་སྨོ་ལགས། མི་འདི་ཚུ་གིས་ཕིཌ་བེཀ་སླབ་མས་སྨོ་ལགས། ཨ་ནི་སྦེ་ད་ཨ་ནི་སྦེ་ཁྱོད་ཨ་ལུ་འདི་གིས་ཨ་ནི་སྦེ་འབད་ས་མཐོང་། དེ་ལས་ཨ་ནི་སྦེ་ངལ་རངས་མེན་མས་ཨ་ནི་སྦེ་སླབ་འབདཝ་ད་ཨ་ཙི་ད་རུང་ཡང་ཅིག་ཡང་བཟང་མས་ལགས། ཨ་ནི་བཟུམ་སྦེ་ད་ཚར་གཅིག་ཨ་ནི་ངལ་རངས་ཨ་ནི་བཟུམ་འོང་ནི་མེན་པར་ད་ད་ར་ཨ་ལུ་གིས་ད་འཐུས་ཤོར་བ་ཅིན་ད་ཁོང་ཨ་ཙི་ཅིག་མི་གི་སྦུག་ལུ་འཐོན་ཚར་ཞིནམ་ལས་ལགས། ད་ཨ་ནི་ཟེར་བ་ཐུང་ཀུ་ཅིག་འབད་རུང་ར་གནམ་མེད་ས་མེད་ཨ་ནི་སྐྱེ་ས་སྐྱེ་ཀུ་བཟུམ་མས་སྨོ། ཨ་ནི་སྦེ་མཐོང་འབདཝ་ད་ད་ཡང་ཅིག་བཟང་མས། ད་ད་ར་ངེའི་ཨ་ལུ་འདི་གིས་འཐུས་ཆུང་ཀུ་ཅིག་ཤོར་བ་ཅིན་ད་ད་ར་མི་གི་སྦུག་ལུ་ང་ཨ་ཙི་ཅིག་ཨ་ནི་མེདཔ་སྦེ་ག་ཟེར་ལགས། ཡང་ཟ་ཁ་ཁ་སྦེ། ད་ཨ་ནི་འབདཝ་ད་ད་ང་ཁོ་ལུ་ཡང་སླབ་སླབ་ས་ར་ཨིན་ལགས། མི་གི་སྦུག་ལུ་འདི་ཁྱོད་ར་གནམ་མེད་ས་མེད་ག་དེ་དྲག་དྲག་སྦེ་གཟབ་གཟབ་སྦེ་སྡོད་དགོ་མས་ཟེར་ཨ་ནི་སྦེ་སླབ། ཨ་ནི་སྦེ་དེ་ལས་ད་ལྟོ་ད་ལྟོ་གི་ཐད་ཁར་འབདཝ་ད་ང་ཁོ་ལུ་གའིཌ་འབདཝ་འབད་ས་ར་ཨིན་ལགས། ད་སྙིང་རྒྱལ་ད་ད་རེས་ཁྱོད་ར་གློག་བརྙན་ནང་འཁྲབ་རྩེད་འབད་སྨོ་ལགས། དེ་བཟུམ་སྦེ་ད་ཞབས་ཁྲ་རེཔ་འཐེན་འབདཝ་ད་ལུ་ད་འདི་ནང་ལས་མ་དངུལ་རེ་ཐོབ་འབདཝ་ད་ལུ་ད་ཁྱོད་ར་ག་ཅི་ཐད་ཁར་ལུ་ད་ཟད་འགྲོ་བཏང་དོ་ཨ་ནི་ཅིག་སྨོ། ཡང་ཅིན་ཨའི་ལུ་ཆ་རོགས་འབད་དོ་ག། ག་དེ་འབད་དོ། ཨའི་ལུ་ཡང་ཆ་རོགས་འབད་དེ་ནང་ང་ར་བེངཀ་ནང་བཙུགས་ནི་ལགས། ལགས། ད་སྙིང་རྒྱལ་ཁྱོད་རའི་ཁ་ཐུག་ལས་ད་རེས་ད་ཁྱོད་གློག་བརྙན་རྩེད་ནི་དེ་བཟུམ་སྦེ་རེཔ་འཐེན་ནི་ཟེར་སླབ་དོ་སྨོ། ད་ཨ་ནི་ལས་སོ་སོ་དེ་རེ་སྤྲོ་བ་སོ་སོ་ཡོད་ག། ད་ཡོད་ལགས། ཁྱོད་ཀྱིས་ག་ཅི་རེ་འབད་ནི་ཡང་སླབ་ཤིག། ང་ར་ཁྱིམ་ནང་སྡོདཔ་ད་ནི་ ཨེ་ཞིམ་གྱི་ཕར་ཝེཊ་ནམ་ནང་འོངམ་ད་ལུ་ང་ལུ་ཡུ་ཀུ་ལེ་ལེ་ཅིག་འབག་འོང་སྟེ་ལགས། ཨ་ནི་གི་ཊར་བཟུམ་སྦེ་འདུག་པ་ལགས། ཕོར་སི་ཊིང་སྦེ་མེན་ལགས། ཨ་ནི་འབག་འོང་སྟེ་དེ་ལས་ཨ་ནི་དེ་ཚུ་ལྷབ། དེ་ལས་ང་ར་གླིངམ་ཅིག་མནོ་ཡི་ལགས། ཨའི་མནོ་ཡི་ལགས། ང་མནོ་སྦེ་དེ་ལས་ང་གླིངམ་ཕུ་ཚུ་གཏང་སྦེ་ཨ་ཅོ་འཇིགས་མེད་ནོར་བུ་ཨིན་མེན་ན་ལགས། ཨ་ནི་འཁྲབ་ཚིགཔ་དེ། ཨ་ནི་གིས་ཨ་ནི་གིས་ང་ལུ་གླིངམ་ཅིག་བྱིན་ཡི་ལགས། དེ་ལས་ཁྱོད་ར་རྩེདམོ་སོ་སོ་རྩེད་ནི་ཡོད་ག། བཱས་ཀེཊ་བོལ་དེ་ལས་ཌེནསི་དེ་ཚུ་ཡང་སྤྲོ་བ་ཡོད་ལགས། ཨིན་ན། ད་ད་རེས་གླིངམ་ཕུ་སྦེ་ཁྱོད་གླིངམ་ཧ་ལམ་སྦྱང་བ་ཚུད་ཅི་ག་ད་ཕུ་ནི་འདི། ཧ་ལམ་ཅིག་འདི་ཚུད་ཅི་ལགས། ད་ད་ཅི་ལས་ར་ང་བཅས་ད་ཉིན་རྒྱལ་གྱི་རེབ་ཉིན་རྒྱལ་གྱི་ད་ཞབས་ཁྲ་འདི་ར་ཟེར་སླབ་ཅི་སྨོ། ད་ཨ་ནི་སྦེ་འབདཝ་ད་ཉིན་རྒྱལ་ཁྱོད་ཀྱི་ཁ་ཐུག་ལས་ད་ཞབས་ཁྲ་ཅིག་འཐེན་ཚུགས་ག། རེབ་སོང་ཅིག་སྨོ། ད་ཨིང་སྐད་ནང་འབད་བ་ཅིན་རེབ་སོང་མས། ད་ཁྱོད་ཁ་ཐུག་ལས་འཐེན་ཚུགས་ག། འཐེན་ཚུགས་སྨོ། འཐེན་ཚུགས་ལགས། ཨོ་ལགས། ལགས། ད་འབྲུག་མི་ཡོངས་ཀྱིས་ད་ཉིན་རྒྱལ་གྱི་ཁ་ཐུག་ལས་ད་རེབ་སོང་ཟེར་སླབ་མས། ཨིང་སྐད་ནང་འབད་བ་ཅིན་ད་རྫོང་ཁ་ནང་ལས་འབད་བ་ཅིན་གཏུམ་གླུ་འདི་ཏེ་ནཱ་བ་གིས་གཟིགས་གནང་ཟེར་ཞུ་ནི་ལགས། ཏདྱ་ཐཱ། ཨོཾ་བྷེ་གཉྫེ་བྷེ་གཉྫེ་མ་ཧཱ་བྷེ་གཉྫེ་རཱ་ཛ་ས་མུ་ག་ཏ་སྭཱ་ཧཱ། ཏདྱ་ཐཱ། ཨོཾ་བྷེ་གཉྫེ་བྷེ་གཉྫེ་མ་ཧཱ་བྷེ་གཉྫེ་རཱ་ཛ་ས་མུ་ག་ཏ་སྭཱ་ཧཱ། ཏདྱ་ཐཱ། ཨོཾ་བྷེ་གཉྫེ་བྷེ་གཉྫེ་མ་ཧཱ་བྷེ་གཉྫེ་རཱ་ཛ་ས་མུ་ག་ཏ་སྭཱ་ཧཱ། ཡ་ཨ་ཡ། ཀ་མི་ག་འབྲུག་རྒྱལ་ཁབ་ཀྱི་མི་སྐྱིད་འབྲུག་རྒྱལ་ཁབ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་སྐྱིད་དེ་སྐྱེ་བ་བཟང་ནུག། ང་བཅས་འབྲུག་མི་མི་སེར་ཚུ་སྐྱིད་དེ་སྐྱེ་བ་བཟང་ནུག། གནམ་མེད་ས་མེད་སྐྱེ་བ་བཟང་ནུག། ཡ། གཞན་མི་རྒྱལ་ཁབ་འབད་བ་ཅིན་རྒྱལ་ཁབ་རོགས་པ་རང་བཙན་མེད། མི་སེར་ཚུ་ལུ་དགའ་བ་མེད། ང་བཅས་རྒྱལ་ཁབ་འབད་བ་ཅིན་རྒྱལ་ཁབ་རོགས་པ་རང་བཙན། མི་སེར་ཚུ་ལུ་དགའ་བ་ཡོད། དགའ་བ་ཡོད། དགའ་བ་ཡོད། ཡ། དེ་ཚུ་ག་ར་འབྲུག་རྒྱལ་དང་པ་གཉིས་པ་གསུམ་པ་བཞི་པ་ལྔ་པ་མཆོག་གི་བཀའ་དྲིན་ལས་བརྟེན་ཨིན་ལགས། བཀའ་དྲིན་ཆེ་མི་དབང་མཆོག། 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 ཡ། ང་བཅས་མི་དབང་མཆོག་ཐུགས་ལུ་ཚ་གྱང་བཞེས་ཏེ་རྒྱལ་ཁབ་དང་མི་སེར་ལུ་མཐའ་དོན་ལུ་གཟིགས་ཏེ་རྒྱལ་ཁབ་གཞན་གྱི་འོག་ལུ་ཚུད་མ་བཅུག་པར་རྒྱལ་ཁབ་བདག་འཛིན་འཐབ་ཅི། ང་བཅས་མི་སེར་ཚུ་ལུ་དགའ་བ་དང་སྐྱིད་སྡུག་སྦོམ་འབད་གནང་སྟེ་ཡོད། བྱམས་དང་སྙིང་རྗེ་ཡོད་མི་ང་བཅས་མི་དབང་མཆོག་གི། བྱམས་དང་སྙིང་རྗེ་ཡོད་མི་ང་བཅས་མི་དབང་མཆོག་གི། མི་དབང་མཆོག་གི། དེ་ལུ་ང་གིས་ཞུ་གེ། གཞན་མི་རྒྱལ་ཁབ་འབད་བ་ཅིན་སྐྱིད་སྡུག་ཕོག་སྟེ་འབད་རུང་རང་ལུ་བལྟ་མི་མེད། དཔེ་ཆ་ལྷབ་སྟེ་འབད་རུང་ཏི་རུ་སྤྲོད་དགོ་པས། སྨན་བཅོས་འབད་དེ་འབད་རུང་ཏི་རུ་སྤྲོད་དགོ་པས། ང་བཅས་རྒྱལ་ཁབ་ནང་འབད་བ་ཅིན་དེ་ཚུ་ག་ར་རིན་མེད་སྟོང་པ་སྦེ་ཐོབ་ཨིན་ལགས། ཐོབ་ཨིན་ལགས། ཡ། ཐོབ་ཨིན་ལགས། ཐོབ་ཨིན་ལགས། ང་དཔལ་ལྡན་འབྲུག་པའི་གི་བུ། ཕམ་བཟའ་མི་གི་བུ། ངེ་གི་མིང་ཉིན་རྒྱལ་ཕུན་ཚོགས། འབྲུག་པའི་ན་གཞོན་གྱི་བེ་བི་རེ་པར་ཨིན་ལགས། ཨིན་ལགས། གནམ་ལོ་2018ལུ་རེབ་འཐེན་ནི་འགོ་བཙུགས། ང་ལོ་4སྦེ་སྡོདཔ་ད་ངེའི་ཨ་ཞང་གཉིས་ཀྱིས་ང་ལུ་རེབ་འཐེན་ནི་སྟོན་ཅི། ངེའི་ཕམ་ཚུ་གིས་ང་ལུ་རྒྱབ་སྐྱོར་སྦོམ་འབད་ནི། ནཱ་ལས་ཕར་ད་འབད་རུང་རྒྱབ་སྐྱོར་སྦོམ་འབད་ར་གནང་ནི་ཟེར་སླབ་སྟེ་ཡ། གཞན་མི་མི་ལུ་ཁ་བཏང་ནི་དང་དམའ་ཕབ་བཅུག་ནི་ཚུ་ངེའི་ཕམ་ཚུ་གིས་ང་ལུ་སྟོན་ར་མ་བྱིན། ནཱ་ལས་ཕར་ད་འབད་རུང་ང་གིས་བཏང་ར་མི་བཏང་། བཀའ་དྲིན་ཆེ། ཕམ་ཚུ་ལུ་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ། བཀའ་དྲིན་ཆེ། སེམས་ཀྱི་གཏིང་ལས། སེམས་ཀྱི་གཏིང་ལས། ཡ། གཞུང་བདེ་སྲུང་དམག་མི་ངལ་འཚོ་ནི་མེད། མི་དབང་མངའ་བདག་རྒྱལ་པོ་ང་བཅས་ཕམ་ར་ཨིན། རྒྱབ་ཤོ་མེད། རྒྱབ་ཤོ་མེད། ཀོ་བིཌ་19བརྡབ་བཏང་ནི་ཨིན། ང་བཅས་མི་སེར་ཚུ་གིས་མི་དབང་མངའ་བདག་རྒྱལ་པོ་མཆོག་ལུ་བཀའ་དྲིན་དགའ་ཚོར་སྦོམ་འབད་ར་བརྩམ་དགོ་འདུག་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། Long live our king. ལགས་སོ། ད་ཉིན་རྒྱལ་གྱི་ཁ་ཐུག་ལས་ད་རེས་ཁོ་རའི་མི་ཚེ་འདི་ད་ད་རེས་ཨམ་ཅིག་ཚུན་ཚོད་ག་གི་བཀའ་དྲིན་ལས་ལྷོདཔ་ཨིན་ན་འདི་ཚུ་གི་བསྟོད་གླུ་ཚུ་ད་ད་རེས་ཉིན་རྒྱལ་གྱི་ཁ་ཐུག་ལས་ད་མ་བཏུབ་བཏུབ་སྦེ་ར་ཕྱོགས་སྒྲིག་བཀལ་ཡི་སྨོ། ཉིན་རྒྱལ་ཨིན་ན། ང་རའི་ཁ་ཐུག་ལས་བཀལ་ལགས། ཨོ་ཉིན་རྒྱལ་ཨ་ནེ་སྦེ་ར་ཨིན། ད་ཉིན་རྒྱལ་གྱི་ཁ་ཐུག་ལས་ད་རེས་ད་ཅི་ཨའི་གིས་སླབ་དོ་སྨོ། ད་ཁྱོད་དཔེ་ལྟ་ས་ཅིག་མིག་དཔེ་ལྟ་ས་ཅིག་ཨ་ཅོ་སྐལ་བཟང་རྡོ་རྗེ་ཨིན་ཟེར། ད་ཨ་ཅོ་སྐལ་བཟང་ལུ་ག་ཅི་ལས་བརྟེན་ཏེ་ཡོད་ཁྱོད་མིག་དཔེ་ལྟ་དོ་སྨོ། མིག་དཔེ་ཟེར་མི་འདི་ད་ཨིང་སྐད་ནང་འབད་བ་ཅིན་ཨའི་ཌོལ་སྨོ། ད་ཨ་ནི་ག་ཅི་ལས་བརྟེན་ཏེ་སྨོ་སླབ་ཤིག། ད་ཨ་ཅོ་སྐལ་བཟང་འདི་ང་ག་ཅི་སྦེ་ཨ་ནི་ཅུས་རྐྱབ་དགོཔ་སྨོ་ཟེར་བ་ཅིན། ད་གཞན་མི་རེ་པར་འདི་ག་ར་ཅོག་འཐདཔ་ཨིན་ལགས། ཨིན་ནི་འདི་ག་ར་རེབ་འཐེན་མི་ཙང་ཙང་མས། དེ་འབདཝ་ད་ལ་ལུ་གིས་གླུ་སླབ་ད་ལ་ལུ་གཙོ་ཁ་བཙུགས་སྦེ་སླབ་མས་པ། དེ་འབདཝ་ད་ཨ་ཅོ་སྐལ་བཟང་རྡོ་རྗེ་གི་རེབ་ག་ར་ལེགས་ཤོམ་འཐེན་མས་ཟེར་ཞུ་ནི་ལགས། དེ་ལས་ང་ཡུ་ཊུབ་ནང་ལས་བལྟ་སྦེ་ཨ་ཅོ་སྐལ་བཟང་རྡོ་རྗེ་གི་རེབ་འདི་ཚུ་ལྷབ་སྦེ་ང་ཁོ་དང་གཅིག་ཁར་རེབ་འཐེན་ནི་ཐོབ་ཅི་ལགས་གཅིག་ཁར་སྦེ། ད་ད་རེས་ཉིན་རྒྱལ་ཁྱོད་རའི་ཁ་ཐུག་ལས་ད་ཁོ་དང་གཅིག་ཁར་འདི་བཟུམ་གོ་སྐབས་ཐོབ་འབདཝ་ད་ལུ་ཁོ་གི་ཁ་ཐུག་ལས་ད་ཁྱོད་ལུ་ད་སློབ་སྟོན་འབད་ནི་ཡོད་ག། ད་ཁྱོད་ལུ་སྟོན་ནི་ཡོད་ག། ད་རེབ་འཐེན་པ་ཅིན་ཨ་ནེ་འཐེན་དགོ་ཟེར་སྨོ། ཨ་ནི་ཚུ་སླབ་ནི་ཡོད་ག། ག་དེ། སླབ་ནི་ཡོད་ལགས། ག་དེ་སྦེ། ང་བཅས་ཚར་གཅིག་མར་ཨ་ནི་ག་ཅི་ལོ་གཅིག་འཐེན་ནི་ན་ཨ་ནི་ཨིན་ན་ཅིག་ན་ཨ་ནི་ང་བཅས་རེབ་འཐེན་ནི་སྦེ་སྡོད་པ་ཨ་ཅོ་སྐལ་བཟང་རྡོ་རྗེ་དང་ང་། དེ་ལས་ཨ་ནཱ་ལུ་སར་ཨེམ་སི་ཊུ་ཌི་ཡོ་ནང་འགྱོ་སྦེ་ཨེམ་སི་ཊུ་ཌི་ཡོ་ནང་འགྱོ་སྦེ་ཨ་ཅོ་སྐལ་བཟང་རྡོ་རྗེ་གིས་སླབ་དེས་ལགས། ང་བཅས་རེབ་འཐེནམ་ད་ལུ་ནར་ཝས་འཐེན་ནི་མེད་པ་བཟུམ་སྦེ་སླབ་དེས་ལགས། ད་ད་རེས་ཁྱོད་རའི་ཁ་ཐུག་ལས་ད་རེབ་ཞབས་བྲོ་སྨོ་ད་བརྩམས་ཏེ་ཡོད་ག། ད་ལྟོ་ངེའི་ཐོན་མི་འདི་ང་རའི་བརྩམས་བརྩམསམ་ཨིན་ཟེར་ཞུ་ནི་ལགས། ད་རེས་བརྩམས་པའི་སྒང་ཡོད་ག་ད་རེས། ད་རུང་ད་ཨ་ཙི་རེ་བརྩམས་དོ་ལགས་བརྩམས་ཏེ། ད་མང་ཤོས་མང་ཤོས་ར་ཁྱོད་ག་ཅིའི་ཐོག་ལུ་སྦེ་བརྩམས་དོ་ཨ་ནི་ཅིག་སླབ་ཤིག། ཆོས་ཀྱི་ཐོག་ལས་ལགས། ཆོས་ཀྱི་ཐོག་ལས། དེ་བཟུམ་སྦེ་རྒྱལ་ཁབ་ལུ་ད་ལྟོ་ཐོན་མི་འབད་བ་ཅིན་ད་རྒྱལ་ཁབ་ལུ་བསྟོད་གླུ་ཨིན་མས་སྨོ། བསྟོད་པའི་གི་གླུ། ད་ཕམ་སྤུན་ཆ་ཚུ་ལུ་ད་ཁྱོད་བཀའ་དྲིན་བསམ་པའི་གླུ་ཞབས་ཁྲ་བརྩམས་བརྩམསམ་ཨིན་པས་སྨོ། ད་ད་རེས་ཨ་ནི་བཟུམ་ཐོན་འབདཝ་ད་ལུ་ཁྱོད་རའི་ཁ་ཐུག་ལས་ད་མནོ་བསམ་རེ་མེད་ག། ད་ད་རེས་ང་བཅས་མང་ཤོས་ཅིག་ར་ད་ཤ་བཟའ་སྨོ། ལ་ལུ་ཅིག་གིས་ཤ་བཟའཝ་མས། ལ་ལུ་ཅིག་གིས་ད་ང་བཅས་ཚོགས་མི་ཚུ་ཅིག་ལས་ཁྲག་ཡང་འཐུང་མི་ཡོད་སྨོ། ཨ་ནི་སྦེ་འབདཝ་ད་ལུ་ཁྱོད་རའི་ཁ་ཐུག་ལས་ཨ་ནི་ཚུ་ལུ་ད་མནོ་བསམ་བཏང་སྟེ་གིས་སྦེ་ད་སེམས་ཅན་སྨོ་མནོ་མེད་སེམས་ཅན་ཚུ་གསོད་མི་ཚུ་ལུ་མནོ་བསམ་བཏང་སྟེ་སྦེ་བརྩམ་ནི་ཡོད་ག། ད་རུང་ཨ་ཅོ་སྐལ་བཟང་གིས་འབད་ར་འབད་བ་ཅིན་ད་ཨ་ནི་བཟུམ་བརྩམ་ནི་ཡོད་པ་སྨོ། ད་ཁྱོད་རའི་ཁ་ཐུག་ལས་ག་དེ་སྦེ་ཡོད་ཨ་ནི་ཚུ་སླབ་ཤིག། ང་ར་ཨ་ནི་བཟུམ་བརྩམ་ནི་གི་སྤྲོ་བ་ར་ཡོད་ལགས། སྤྲོ་བ་ག་ཅི་ལས་བརྟེན་ཏེ་སྨོ་ཨ་ནི་ཅིག་སླབ་ཤིག། ང་གི་རེཔ་གི་འདི་ཊའི་ཊལ་འབད་བ་ཅིན་འདི་ཨ་ནི་བཟུམ་མི་ཤ་བཟའ་མི། དེ་ལས་མི་ཨ་ནི་ག་ཅི་ལོ་མི་ལ་ལུ་སེམས་ཅན་བསད་སྦེ་ཤ་བཟའ་མི་སྨོ་ལགས། དེ་ལས་ཨ་ནི་བཟུམ་འབད་མ་གནང་ཟེར་ཞུ་ནི་ལགས། མནོ་མེད་སེམས་ཅན་ལུ་ཡང་ང་བཅས་བཟུམ་སྦེ་ང་བཅས་བཟུམ་བློ་ལ་མ་ཤེས་ཏེ་འབད་རུང་ཁོང་གི་ཨེཀ་ཤཱན་ནང་སྟོན་འོང་ལགས། ཨ་ནི་འབད་ནི་འདི་གིས་ད་ཁྱོད་རའི་ཁ་ཐུག་ལས་འབད་ར་ད་གཞན་མི་ཚུ་ལུ་ཤ་བཟའ་མ་གནང་ཟེར་སྨོ། ཨ་ནི་ཐོག་ཁ་ལས་སྦེ་ཞབས་ཁྲ་བརྩམ་ནི་མནོ་བསམ་ཡོད་ག། ཡོད་ལགས། ད་ཕོ་རྒྱས་ཟེར་མི་ད་ཨ་ནི་བཟུམ་དགོ་སྨོ། ད་ཁྱོད་ནི་ད་རེས་ད་སྙིང་རྒྱལ་ཁོ་རའི་ཁ་ཐུག་ལས་ད་ཞབས་ཁྲ་ཨ་ནི་བཟུམ་འཐེན་འབདཝ་ད་ལུ་ད་ཁོ་རའི་ཆ་རོགས་འབད་རུང་ད་སློབ་གྲྭ་ནང་ལས་འབད་རུང་ད་འདི་ནང་ལུ་རྒྱབ་སྐྱོར་འབད་མི་ཡོད་ག་ལགས། ལགས་བཀའ་དྲིན་ཆེ་ལགས། ད་ཁོ་གིས་ཨ་ནི་ད་སློབ་གྲྭ་ནང་འབད་བ་ཅིན་འདི་སློབ་དཔོན་མས་སྨོ་ལགས། སློབ་དཔོན་དང་ཆ་རོགས་འདི་ཚུ་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ལགས། ད་ཁོ་སི་ཀུལ་གྱི་ཐད་ཁར་ད་ཁོང་གི་ད་མུ་བི་གི་ཤུཊ་འབདཝ་ད་སྨོ་ལགས། ད་སི་ཀུལ་གྱི་ཊའིམ་གྱི་ནང་འདི་ང་ཁོ་ལུ་ཨ་ནི་སྦེ་ཌིས་ཊརབ་ཡང་འབད་ནི་མེད་ལགས། ཏེ་གཞན་མི་ཨ་ནི་གློག་བརྙན་དང་སྐད་ཆ་མདོ་ཆེན་དང་ཨ་ནི་འདི་ཚུ་ནང་ཡང་སླབ་ནི་ཡོད་པ་ལགས། ད་ཁོ་གིས་སི་ཀུལ་གྱི་ཊའིམ་ནང་སྦེ་འབད་བ་ཅིན་ད་སི་ཀུལ་གྱི་ཊའིམ་ནང་སྦེ་ང་གིས་ཨ་ནི་སྦེ་ཨེག་སེཔཊ་ཡང་འབད་མི་ཚུགས། ད་ཨ་ཙི་ཙི་ཌིས་ཊརབ་འགྱོཝ་མས་ཟེར་ལགས། ཏེ་ད་འབད་ར་འབད་བ་ཅིན་ད་ཝིཀ་ཨེནཌསི་ནང་སྨོ་ལགས། སེ་ཊར་ཌེ་སན་ཌེ་སླབ་མི་ལགས། གཟའ་ཉིམ་དང་ཟླཝ་ནང་འབད་བ་ཅིན་ད་ཨ་ནི་སྦེ་འབད་བ་ཅིན་ང་གིས་ག་དེ་དྲག་དྲག་སྨོ་ལགས། ང་ར་གིས་ཡང་རྒྱབ་སྐྱོར་ཡོད་ཟེར་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ཚུན་ཚོད་འདི་གློག་བརྙན་ག་གིས་འབད་དོ་ཁོ་ཨ་ནི་སྦེ་གློག་བརྙན་བཟོ་རེ་བཟོ་ཚེ་ལགས། ག་ར་གིས་ར་རོགས་ད་ལ་ལུ་ཅིག་གིས་འབད་བ་ཅིན་འདི་སློབ་གྲྭ་གི་ངལ་གསོའི་སྐབས་སྨོ་ལགས། ད་ཨ་ནཱ་གི་ནང་བཟོ། ཏེ་ལ་ལུ་ཅིག་འབད་བ་ཅིན་རོགས་གཟའ་ཉིམ་དང་ཟླཝ་ཨ་ནེམ་ཅིག་ནང་བཟོ་སྦེ་དེ་ལས་གནམ་མེད་ས་མེད་འདི་སློབ་གྲྭ་གི་ཐད་ཁར་ལས་རོགས་ཊི་ཅར་འདི་ཚུ་སློབ་དཔོན་དང་ཆ་རོགས་འདི་ཚུ་གི་ཁ་ཐུག་ལས་རོགས་སི་ཀུལ་ནང་འགྱོ་འབདཝ་ད་ལུ་གནམ་མེད་ས་མེད་ངལ་རངས་དང་རྒྱབ་སྐྱོར་གནམ་མེད་ས་མེད་འདུག་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཁྱོད་རའི་ཁ་ཐུག་ལས་ད་ཁྱོད་རའི་བུ་གཞི་འདི་ད་གཞན་དང་མ་འདྲཝ་ཅིག་སྨོ། ད་ང་བཅས་མནོ་བསམ་བཏང་རུང་ཡང་ད་མི་གཞན་མི་གིས་འབད་རུང་ད་གཟིགས་མི་ག་ར་གིས་འབད་རུང་ད་མ་འདྲཝ་ཅིག་ད་གཞན་དང་མ་འདྲཝ་ཅིག་ཁོ་ར་ཨ་ནི་སྦེ་འབདཝ་ད་ལུ་ད་ད་རེས་རྒྱལ་ཡོངས་དུས་ཆེན་གྱི་སྐབས་ལུ་ཡང་ད་གོ་སྐབས་བཟང་པོ་ཅིག་ཐོབ་ནུག་པ་སྨོ། ད་ཨ་ནི་སྐོར་ལས་གསུང་ཚུགས་པ་ཅིན། ད་རྒྱལ་ཡོངས་དུས་ཆེན་གྱི་སྐབས་ལུ་ཁོ་ལུ་གོ་སྐབས་ཨ་ནི་བཟུམ་སྦེ་གནང་འབདཝ་ད་ང་ར་ཡང་གནམ་མེད་ས་མེད་སེམས་དགའ། དེ་ལས་ག་ཅི་འབད་ན་མ་ཤེས་པར་གནམ་མེད་ས་མེད་ཨ་ནི་སྦེ་ནར་བཱས་ཐལ་ཨ་ནི་སྦེ་འོང་ཡི་ཟེར་ཞུ་ནི་སྦེ་ཨིན་ལགས། ད་མི་མང་ཨིན་པས་སྨོ་ལགས། ད་མར་ཨ་ལུ་གིས་འཐེན་འབདཝ་ད་ལུ་ཨ་ཙི་ཙི་ཨ་ནི་སྦེ་ཚ་གྱང་ཅིག་ཡང་འོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མི་མང་ལུ་ཨ་ནི་སྦེ་སྟོན་སྦེ་དེ་ལས་རྒྱལ་ཡོངས་དུས་ཆེན་གྱི་ཨ་ནི་མཇུག་བསྡུ་བའི་ཉིནམ་ནངས་པ་འབདཝ་ད་སྨོ་ལགས། ཌི་སེམ་བར་18ཨ་ནཱ་ལུ་ཡར་ཏོག་ཁ་གི་ལས་རིམ་ནང་མི་དབང་མཆོག་དང་ཨ་ཞེ་རྒྱལ་མཚན་སྨོ་ལགས། ཨ་ནི་རྣམ་གཉིས་དང་གཅིག་ཁར་ཡང་སྐུ་པར་ཞུ་ནི་གི་གོ་སྐབས་ཡང་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ག་ར་ད་ང་ར་གི་བུ་སྙིང་རྒྱལ་སྨོ་ལགས། ཏེ་ཁོ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལགས་ཡར་ཞབས་དང་ཨ་ཞེ་གིས་ཡང་ཁོ་ལུ་བཀའ་སློབ་དང་ལམ་སྟོན་ཡང་གསུངས་ཏེ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་གནང་སྟེ་ཟེར་ལགས། ལགས། ད་ང་བཅས་མནོ་བསམ་བཏང་བལྟ་བ་ཅིན་ཁྱོད་གཉིས་ཁྱོད་ར་ད་མི་ཚེ་གཉིས་ཐེངས་གསུམ་ཐེངས་རྐྱབ་རུང་ད་ཁྱོད་རའི་བུ་འདི་ལུ་ཏེ་བཀའ་དྲིན་དགའ་ཚོར་ཨིན་པས་ལགས། ད་བསམ་ནི་འདི་ལཱ་ཁག་འོང་ནི་མས་ཟེར་ཞུ་ནི་ལགས། ད་ང་བཅས་ཕམ་བཟང་པོའི་བུ་གཞི་ཟེར་མི་འདི་ཨ་ནི་བཟུམ་དགོ་ཟེར་ཞུ་ནི་ལགས། ད་ཕམ་བཟང་པོའི་བུ་གཞི་མེན་པ་ཅིན་ད་རེས་ཁོ་རའི་ཁ་ཐུག་ལས་ཨ་ནི་བཟུམ་ཅིག་སྐྱོན་སྦེ་ཕུལ་མི་ཚུགས་ལགས། ད་སྒོམ་བསོད་ནམས་ཅན་ཚུ་གི་ད་སྐུ་མདུན་ལུ་སྨོ་ཤིག་ལགས། ཨ་ནི་སྦེ་འབདཝ་ད་ལུ་ད་ཁྱོད་གཉིས་ཁྱོད་ར་ད་ཚེ་ཧེ་མ་ཚོགས་སྦོམ་སྦེ་ར་བསགས་བསགསཔ་མས་ཟེར་ཞུ་ནི་ལགས། ད་སྙིང་རྒྱལ་ཁྱོད་ཀྱི་ཁ་ཐུག་ལས་རྒྱལ་ཡོངས་དུས་ཆེན་གྱི་སྐབས་ལུ་ཅིག་ད་ང་བཅས་རའི་ད་མི་མང་མས་དེ་བཟུམ་སྦེ་ད་ང་བཅས་རའི་མི་དབང་ཡབ་མེས་སྲས་གསུམ་ད་སྐུ་འཁོར་ལྷན་རྒྱས་ག་ར་བཞུགས་ས་ལུ་དེ་བཟུམ་མའི་སྐྱོན་སྦེ་ཕུལ་འབདཝ་ད་ལུ་ག་དེ་སྦེ་མནོ་བསམ་བཏང་ཡི། ཁྱོད་རའི་ཁ་ཐུག་ལས་འབད་བ་ཅིན་ད་རེས་ད་ངེའི་ཁ་ཐུག་ལས་ལེགས་ཤོམ་སྦེ་སྐྱོན་སྦེ་ཕུལ་ཚུགས་ཅི་ཟེར་བའི་མནོ་བསམ་བཏང་བཏངམ་མས་ག་ཅིག། བཏངམ་མས་ལགས། ག་དེ་སྦེ། ཕརསཊ་ཊའིམ་འདི་ཨའི་གིས་ང་ལུ་སླབ་ཅི་ལགས། སྙིང་རྒྱལ་ཁྱོད་ནངས་པ་ལས་ནེ་ཤ་ནཱལ་ཌེ་ནང་འཐོན་ནི་མས་པ་ཟེར་སླབ་ཅི་ལགས། དེ་ལས་ང་གིས་ཨའི་ནང་དྲིས་ལགས། ས་ལངམ་སྦེ། ག་དང་གཅིག་ཁར་སླབ་ད་ཨའི་གིས་ ཨ་ཅོ་དོན་གྲུབ་ཊི། དེ་ལས་ཨ་ཞིམ་པིང་ཀི་སྨོ་ཤིག་ལགས། ཡོད་འགྲོ། དེ་ལས་ཨ་ནི་མེ་ཌམ་ནམ་མཁའ་ལྷམོ། ཨ་ནི་དང་གཅིག་ཁར་འཐོན་ལ་སྦེ་ང་གནམ་མེད་ས་མེད་སེམས་དགའ་ཡི་ལགས། དེ་ལས་གཅིག་འདི་ང་ཞབས་དང་ཨ་ཞེ་རྣམ་ཡང་མཇལ་ནི། ཞབས་དང་ཨ་ཞེ་དེ་ལས་རྒྱལ་མཚན་མཇལ་ནི་གི་དོན་ལུ་གནམ་མེད་ས་མེད་ས་ལ་ཨིན་ལགས། ཏེ་ད་རིས་མཇལ་འབད་ཞིནམ་ལས་ཁྱོད་རའི་ཁ་ཐུག་ལས་ག་དེ་སྦེ་ཚོར་ཡི་སེམས་ཁར། ད་ང་རའི་གི་སེམས་ཁར་འབད་བ་ཅིན་འདི་ནཱ་མི་མངམ་འདུག་སྨོ་ལགས། ང་ར་ཡང་ནར་བཱས་ཐལ་ལགས། ཨ་ནི་རེབ་འཐེནམ་ད་འདི། ཏེ་ང་བཅས་པར་ཊི་སི་པེནཊ་ག་ར་ནར་བཱས་ཐལ་ནུག་ལགས། དེ་ལས་ཨ་ཞེ་ཞབས་ཨ་ནི་འདི་ཚུ་རྣམས་མཇལ་ནི་ཐོབ་ད་འདི་ང་གནམ་མེད་ས་མེད་སེམས་དགའ་ཡི་ལགས། ད་སྙིང་རྒྱལ་ཁྱོད་ར་ད་ག་ཅི་ཐད་ལས་འབད་རུང་སྨོ། ད་སྐྱེས་སྟོབས་ཀྱི་རིག་པ་སླབ་མས་སྨོ། ཨིན་བོརན་ཊེ་ལེནཊ་སྨོ། ད་ཨ་ནི་འདུག། ད་ང་བཅས་ང་རྐྱངམ་ཅིག་མེན་ཞུ་ནི་ལགས། འབྲུག་མི་ཡོངས་ཀྱིས་ཁྱོད་ལུ་དགའ་ཡི་སྨོ། ཨ་ནི་འབདཝ་ད་ལུ་ད་མ་འོངས་པ་ལུ་ཡང་ཁྱོད་ད་ག་ཅི་འབད་ནི་མནོ་བསམ་ཡོད་ཨ་ནི་ཅིག་སླབ་ཤིག། མ་འོངས་པ་ནང་ང་ཅིག་འདི་སྨོ་ཤིག་ལགས། འགོ་དང་པ་ར་ཨ་ནི་རེབ་སྨོ་ཤིག་ལགས། ག་ཅི་ཨིན་ན་ཅིག་ལོང་ས་ལགས། ཏེ་ང་གིས་སྐད་ཅིག་བརྗེད་སོང་ལགས། རེབ་དེ་ལས་ཨ་ནི་གཉིས་པ་འདི་ཨ་ནི་ཌེན་སར་སླབ་མས་སྨོ་ལགས། གླུ་འཁྲབ་ནི་ནང་། གླུ་འཁྲབ་ནི་ནང་། དེ་ལས་གཅིག་འདི་དེ་ལས་མིའུ་ཛིག་ཤཱན་ལགས། ཨ་ནི་སྒྲ་སྙན་ནང་གླིངམ་ཨ་ནི་བཟུམ་ཕུ་སྦེ་ཨ་ནི་བཟུམ་འདི་ནི་གི་སྤྲོ་ཡི་ལགས། ཨིན་ན། ད་གླིངམ་འདི་ཁྱོད་དགའ་ཤོས་ར་མེན་དེ་ལས་ང་གཅིག་ཅིག་བརྗེད་སོང་ལགས། དེ་ལས་གཅིག་ཨ་ནི་བཱསི་ཀེཊ་བོལ་ལགས། བཱསི་ཀེཊ་བོལ་འདི་ཁྱོད་དགའ་ཤོས་ར་ཨིན་ན། ཨིན་ལགས། གླིངམ་དང་བཱསི་ཀེཊ་བོལ་འདི་ཁྱོད་དགའ་ཤོས་ར་ཨིནམ་འདྲས་སྨོ། ཨིན་མས་ལགས། ད་རེབ་འཐེན་ནང་ལས་དུ་རེ་ད་ཅི་སླབ་དེ་སྨོ། ད་གླིངམ་དང་ཨ་ནི་འདི་ད་བཱསི་ཀེཊ་བོལ་འདི་ཞ་ར་མ་ཚུད་མི་ངོམ་ཅིག་ཨིནམ་འདྲས་མེན་ན་ཨིན་ན། ཨིན་ལགས། ད་ཁྱོད་གླིངམ་འདི་ཁྱོད་ར་རྐྱངམ་ཅིག་སྦེ་ཕུ་ནི་སྨོ། ཡང་ཅིན་ད་ཆ་རོགས་ཚུ་ལུ་ཡང་བསྟན་སྨོ། ཡང་ཅིན་ཨའི་གི་གདོང་ཁར་འགྱོ་སྦེ་ཕུ་ནི་ཡོད་ག་ག་དེ་སྨོ། ཕུ་ནི་ཡོད་ལགས། ཨའི་གི་གདོང་ཁར་འགྱོ་སྦེ། ང་གིས་ཆ་རོགས་ལུ་བསྟན་བྱིན་ནི་མེན་པར་ཆ་རོགས་འདི་ཚུ་ང་ལུ་ཡང་བསྟན་འདུག་ལགས། གླིངམ་ཕུ་ནི། ཨིན་ན། ང་གིས་ཨ་ཅོ་བཟུམ་དེ་སྦེ་ཆ་རོགས་བཟུམ་དེ་སྦེ་ལགས། སློབ་རིམ་ལྔ་པ་ནང་ཨིན་ལགས། ཟླ་དྲུག་པ་ནང་འགྱོ་ནི་ཨིན་ལགས། ཁོའི་མིང་འདི་ཀརྨ་ལེགས་བཤད་ཟེར་སླབ་མས་སྨོ་ལགས། དེ་ལས་ཁོ་གིས་ང་ལུ་གླིངམ་ཕུ་ནི་གནམ་མེད་ས་མེད་བསྟན་བྱིན་ལགས། དེ་ལས་ང་གིས་ཡང་ཆ་རོགས་འདི་ཚུ་ནང་བསྟན་ཨ་ནི་སྦེ་འབད་ཡི་ལགས། ད་ད་རིས་ཁྱོད་ཀྱིས་གླིངམ་ཧ་ལམ་ཕུ་ཚུགས་དོ་མེན་སྨོ། ཕུ་ཚུགས་པས་ལགས། ཨོ། ད་སྙིང་རྒྱལ་མཇུག་ཅིག་ཁྱོད་རའི་ཁ་ཐུག་ལས་དུ་རེ་ད་ང་བཅས་རའི་འབྲུག་མི་ཡོངས་ལུ་ད་ཞབས་ཁྲ་ཅིག་ད་འཐེན་ཚུགས་པ་དུ་རེ། འཐེན་ཚུགས་ལགས། ད་ཞབས་ཁྲ་ག་ཅི་ཟེར་མི་འདི་སྨོ། མིག་ཏོ་ག་ར་ང་ལུ་ལགས། ཨ་ནི་ཨ་ཅོ་སྐལ་བཟང་རྡོ་རྗེ། མིག་ཏོ་ག་ར་ང་ལུ་མ་བལྟ་ཟེར་ན། ང་ལུ་བལྟ་ཟེར་ར་ཨིན། ཁྱོད་ལུ་བལྟ་ཟེར་ར་ཨིན་ན། ལགས། སྙིང་རྒྱལ་གྱི་ཁ་ཐུག་ལས་ཏེ་མིག་ཏོ་ག་ར་ཟེར་མི་ཞབས་ཁྲ་འདི་ཏེ་འབྲུག་མི་ཡོངས་ལུ་སྤྱན་འབུལ་ཕུལ་གེ། ལེགས་ཤོམ་སྦེ་གཟིགས་གནང་ཟེར་ཞུ་ནི་ལགས། འགོ་བཙུགས་ད་ང་ལུ་བལྟ་སྟེ། ག་དེ་ཁོང་གི་དགྲ་དེ་ཁོང་། ད་དེར་ག་དེར་ལི་སི་ང་། ཏོང་ག་ཏོང་ག་ཅུང་ང་ཧེ་ཅི་ང་། ཏོ་ཡ་ཧ་ལམ་ཅི་ཅི་ང་། ཆུང་ག་ལེ་ན་པེ་ང་། ནང་དུ་དེབ་ད་ཨོ་ཨོ། ག་གི་ཡ་ཐོ་ནི་མི། ཡ་ཡ་ཨ་ཙི་ཐེམ་ད་ཨོ་ཨོ། ཀེ་ར་ཅིག་དགོ་མི་ཨིན། ཡབ་ང་བློ་བཟོ་ནི་མི་གཞན་ལུ་བཟོ་ནི་མི་ལས་རྒྱུ་འདི་ལས་འགྲོ་མི་མི་ཅིག་ཨིན། ད་རིས་ནངས་པ་རྐྱངམ་ཅིག་ཡར་རྒྱས་ཨ་ཙི་འགྱོ་ཡི། སྐྱབས་རྗེ་གསུམ་གྱི་སྐྱབས་ཀྱི་གཟིགས་འདི་གིས། ཁ་ཙ་ཁ་ཉིནམ་རྐྱངམ་ཅིག་དོ་དྲུང་འདི་ང་ཚེ་མ་ནེ་ལག་པའི་ཉེ། གོ་ལ་ཞུ་མ་ད་ཆ་རོགས་རྒན་ཅིག་མི་འདི་ད་རེབ་ཅིག་ཐེངས་ང་ཧེ་ཅི། ག་ར་གིས་ད་ང་ལུ་སླབ་མས། པ་ཆེ་གིས་འཇིགས་ལྟ་མས། ཁྱོད་ལུ་བལྟ་སྟེ་ངལ་ར་མས། ང་བཅས་ཡང་སྨོ་སེམས་དགའཝ་མས། ད་ག་ཏེ་འགྱོ་རུང་ག་ཅི་འབད་རུང་མིག་ཏོ་ག་ར་ང་ལུ། ག་ཏེ་འགྱོ་རུང་ག་ཅི་འབད་རུང་མིག་ཏོ་ག་ར་ང་ལུ། ག་ཏེ་འགྱོ་རུང་ག་ཅི་འབད་རུང་མིག་ཏོ་ག་ར་ང་ལུ། ཡ། ག་ཏེ་འགྱོ་རུང་ག་ཅི་འབད་རུང་མིག་ཏོ་ག་ར་ང་ལུ། མིག་ཏོ་འདི་ལུ་མེན་མེན་མེན། ཏི་རུ་འདི་ལུ་མེན་མེན་སི་མེན། ང་ལཱ་འབད་མི་ཚུ་ག་ར་སྤྲོ་བོ་ཐོན་ཨིན། ཝུ་ཝུ། སེམས་དགའ་མི་ལཱ་འབདཝ་ཅིན་གཞན་མི་ག་ར་ཉིནམ་གཅིག་ཐོན། ཤ་གི་ཏིང་ད་འདི་ང་ལུ་ལྕོགས་གྲུབ་ག་ནི་ཡང་མི་རུང་ར། ལ་ལུ་ང་ལུ་དགའཝ་མས་ཟེརཝ་ད་སྦོམ་ཡང་ཟ་སྟེ། ཨ་ལུ་ཚུ་གིས་ང་ལུ་སླབ་མས་ང་སྦོམ་རྒྱ་དང་ཆེ་བཟུམ་འབད་ནི་ང་། ཕམ་ཚུ་གིས་ང་ལུ་སླབ་མས་ང་ཨ་ལུ་ཚུ་ལུ་དཔེ་སྟོན་མི་ང་། དེ་བཟུམ་འགྱོ་འོང་ཟེར་ང་མནོ་ར་མ་མནོ། ལྟ་བུ་སེམས་ཁར་ཚ་གྱང་ཕོག་སྟེ་ཤོར་འོང་ཟེར་འདྲོག་ང་རྩ་འགེངས་དོ་རྩ་འགེངས་དོ། ག་ར་གིས་ད་ང་ལུ་སླབ་མས། པ་ཆེ་གིས་འཇིགས་ལྟ་མས། ཁྱོད་ལུ་བལྟ་སྟེ་ངལ་ར་མས། ང་བཅས་ཡང་སྨོ་སེམས་དགའཝ་མས། ད་ག་ཏེ་འགྱོ་རུང་ག་ཅི་འབད་རུང་མིག་ཏོ་ག་ར་ང་ལུ། ཡ། ག་ཏེ་འགྱོ་རུང་ག་ཅི་འབད་རུང་མིག་ཏོ་ག་ར་ང་ལུ། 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 བཀའ་དྲིན་ཆེ་ལགས། ལགས། ད་སྙིང་རྒྱལ་གྱི་ཁ་ཐུག་ལས་མིག་ཏོ་ག་ར་ང་ལུ་ཟེར་མི་འདི་ཏེ་ལེགས་ཤོམ་སྦེ་ར་འཐེན་གནང་ཡི་ཟེར་ཞུ་ནི་ལགས། ད་སྙིང་རྒྱལ་གྱིས་ད་ ཁྱོད་རའི་ཁ་ཐུག་ལས་ཆོ་འཕྲུལ་སྐྱེས་ག། ང་ར་གིས་འབད་མ་ཚུགས་རུང་འབད་ཡི་ལགས། ང་ར་འབད་བ་ཅིན་ཆོ་འཕྲུལ་ར་སྐྱེ་ཡི་ལགས། ཆོ་འཕྲུལ་སྐྱེ་ཡི་ལགས། ད་ད་རེས་ང་བཅས་བདུན་ཕྲག་གི་སྐུ་མགྲོན་ནང་ལུ་ཏེ་ཁྱོད་དང་ཨའི་ནཱ་ལུ་འོང་སྨོ་ཤིག། ང་བཅས་ད་བྱོན་གནང་ཟེརཝ་ཅིག་ད་ནཱ་ནི་གིས་བཏུབ་ཟེར་གསུངས་ཏེ་གིས་སྦེ་ཏེ་ད་རེས་ནཱ་བྱོན་གནང་སྨོ། བྱོན་ཞིནམ་ལས་ད་ད་རེས་ཁྱོད་ར་སེམས་ཁར་མནོ་མི་དེ་བཟུམ་སྦེ་ཁྱོད་རའི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་ལུ་བསྟོད་གླུ་ད་རྒྱལ་ཁབ་ལུ་བསྟོད་གླུ་དེ་བཟུམ་སྦེ་ཁྱོད་རའི་ཁ་ཐུག་ལས་ད་ཁྱོད་ཞབས་གྲྭའི་མིང་འདི་ག་ཅི་ལོ། མི་དབང་མཆོག་ལགས། མེན་ད་ཅིག་འདི། མིག་ཏོ་ག་ར་ང་ལུ། ཨོ་མིག་ཏོ་ག་ར་ང་ལུ་ཟེར་མི་འདི་འཐེན་གནང་ཡི་སྨོ། ད་ང་བཅས་འབྲུག་མི་ག་ར་སྤྲོ་བ་བྱུང་བྱུང་འོང་མནོ་བའི་རེ་བ་སྦོམ་སྦེ་ཞུ་ནི་ལགས། ད་སྙིང་རྒྱལ་ཁྱོད་རའི་ཁ་ཐུག་ལས་ད་ཁྱོད་རའི་ད་ཆ་རོགས་སྨོ། ཆ་རོགས་ཚུ་གི་ཕམ་འབད་རུང་འདྲ་ཆ་རོགས་ཚུ་ལུ་འབད་རུང་འདྲ་ཁྱོད་རའི་ཁ་ཐུག་ལས་སླབ་ནི་ཅིག་ཡོད་པ་ཅིན་ཨ་ནི་ཅིག་སླབ་ཤིག། ཞུ་ནི་ཅིག་ཡོད་པ་ཅིན་ཨ་ནི་ཅིག་ཞུ་ཤིག། ད་རེས་ནངས་པ་སྨོ་ལགས་ཕམ་ཚུ་གིས་ཨ་ནི་ཨ་ལུ་འདི་ཚུ་ལུ་ཨ་ལུ་ག་དེམ་ཅིག་སྤྲོ་བ་ཡོད་རུང་སླབ་ནི་ཡོད་ལགས། ལ་ལུ་གིས་ལ་ལུ་ཨ་ནི་གེམས་རྩེད་ནི་ནང་སྤྲོ་བ་འདུག་སྨོ་ལགས། ཏེ་ཨ་ནི་བཟུམ་སྦེ་ད་ང་གིས་ཤེས་ལགས་ཨ་ནི་བཟུམ་སླབ་འོང་ཟེར། ཏེ་ཁོང་གིས་སླབ་མས་ལགས། ག་ཅི་འབད་ནི་ཁྱོད་ནངས་པ་གནངས་ཚེ་ཨ་ནི་ཕོན་རྩེད་སྦེ་ག་ཅི་ཡང་མི་ཐོབ་ཟེར་སླབ་ནི་ཡང་འདུག་ལགས། ཏེ་ད་ལྟོ་ང་བཅས་ནཱ་ཨ་ནི་ག་ཅི་ལོ་ང་བཅས་བྷུ་ཊཱན་ལས་འབད་བ་ཅིན་ཏེ་ཨ་ཞིམ་པིན་ཌ་པཱན་ཌ་ཟེར་སླབ་མས་སྨོ་ལགས། མོ་ཡང་ཡོངས་གྲགས་ཐེབས་སྦེ་ཟེར་ཞུ་ནི་ལགས། དེ་ལས་ང་བཅས་མི་དབང་མངའ་བདག་རྒྱལཔོ་གིས་གསུངས་ཏེ་སྨོ་ལགས། ཨ་ནི་འབད་མ་ཚུགས་མེན་པར་འབད་མ་ཕོད་ཀྱི་ཁྱད་པར་ཨིན་ལགས། ང་བཅས་འབྲུགཔ་ཚུ་འབད་མ་ཚུགསཔ་ག་ཅི་ཡང་མེད་ལགས། འབད་མ་ཚུགས་མེན་པར་ང་བཅས་འབྲུགཔ་ཚུ་གོ་སྐབས་མ་ཐོབ་པ་ཨིན་ཟེར་ཞུ་ནི་ལགས། ད་ཁྱོད་ཀྱི་ཁ་ཐུག་ལས་མཇུག་ཅིག་མ་འོངས་ན་གཞོན་ཚུ་ལུ་འབད་རུང་འདྲ་ད་ན་གཞོན་ཚུ་གི་ཕམ་ཚུ་ལུ་འབད་རུང་འདྲ་ད་རེས་སྙིང་རྒྱལ་དང་ཁྱོད་གཉིས་ག་དེ་སྦེ་འདུག་པས་སྨོ། ཨ་ནི་བཟུམ་སྦེ་ད་ད་རེས་ཁྱོད་རའི་ཁ་ཐུག་ལས་ཁོང་ཚུ་ལུ་བསླབ་བྱ་འབད་རུང་འདྲ་ལམ་སྟོན་འབད་རུང་འདྲ་དྲན་གསོ་འབད་རུང་འདྲ་ཨ་ནི་ཅིག་གསུང་གནང་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཐུང་ཀུ་ཐུང་སུ་ཅིག་སྦེ། ལགས་བཀའ་དྲིན་ཆེ་ལགས། ད་སྙིང་རྒྱལ་དང་ང་གི་ཐད་ཁར་འབད་འབདཝ་ད་ལུ་ད་ང་བཅས་གཉིས་འདི་ད་ཨ་ནི་སྦེ་ཨའི་དང་བུ་བཟུམ་སྦེ་མེན་པ་ལགས། ལ་ལུ་ཅིག་གིས་སླབ་འདུག་ལགས། ཏེ་ང་བཅས་གཉིས་ཨ་ཞིམ་དང་ནུ་གཅུང་ཨིན་ན་ཟེར་ཡ། ཏེ་ཨ་ནི་སྦེ་འབདཝ་ད་ལུ་མ་པ་ཨ་ཞིམ་ཨའི་དང་བུ་ཟེར་རུང་བཏུབ་པས་ལགས། ཨ་ཞིམ་དང་ནུ་གཅུང་ཏེ་མང་ཤོས་ར་ང་བཅས་གཉིས་འདི་ཆ་རོགས་བཟུམ་སྦེ་ཏེ་ཏེ་ར་འཐབ་ནི་ཨིན་ལགས། ཏེ་ཏེ་ཏེ་ར་འཐབ་ཨ་ནི་སྦེ་སྡོད་འོང་ལགས། ཏེ་ཏེ་ཏེ་འདི་ད་ཁོ་གིས་ཨ་ནི་བཟུམ་སྦེ་གོ་སྐབས་ཐོབ་ད་ལུ་ལགས། ཏེ་ང་གིས་དེ་སྦེ་འབད་འབདཝ་ད་མ་པ་ཁོ་གིས་ཨ་ནི་སྤྲོ་བ་འདི་ཡོད་སྨོ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་གོ་ལ་གི་ཐད་ཁར་ལྷོད་འབདཝ་ད་ལུ་ཧ་ལམ་ང་བཅས་གཉིས་ཨ་ནི་སྦེ་ཨར་གིའུ་འབད་ནི་ཨིན་ལགས། ཨ་ནི་མི་བཏུབ་པས་སླབ་ད་ཁོ་ར་གིས་མནོ་མི་འདི་ར་འབདཝ་ད་ལུ་ཨ་ནི་སྦེ་འབདཝ་ད་ང་བཅས་གཉིས་འདི་ཏེ་ཨའི་དང་བུ་ཏེ་ཆ་རོགས་འབད་རུང་འདྲ་བས་ལགས། ང་བཅས་གཉིས་གཅིག་གིས་གཅིག་ང་གིས་ཡང་ཁོ་གིས་སླབ་མི་ཉན་ཁོ་གིས་ཡང་ང་གིས་སླབ་མི་ཉན་སྦེ་གནམ་མེད་སཔོར་ཊི་སྨོ་ལགས། གཅིག་གིས་གཅིག་གནམ་མེད་ས་མེད་འབད་དོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ང་བཅས་ན་གཞོན་ཡང་སྨོ་ལགས་ལྕོགས་གྲུབ་འབད་མི་ལེ་ཤ་ར་འདུག། ཨ་ནི་འདི་ཚུ་ནང་ལགས་ད་རང་གི་ལྕོགས་གྲུབ་འདི་ཡིབ་སྦེ་བཞག་ནི་མེན་པར་གོ་སྐབས་ག་ཏེ་ཡོདཔ་ཅིག་སྨོ་ལགས། གོ་སྐབས་ཆུང་ཀུ་ཅིག་ལས་འབད་རུང་ར་གོ་སྐབས་འཚོལ་སྦེ་ཨ་ནི་གོ་སྐབས་འདི་ལེན་ཞིན་ན་གོ་སྐབས་འདི་ག་དེ་དྲག་དྲག་རང་གིས་ད་ཨ་ནི་ལེན་ཞིན་ན་སྨོ་ལགས། མི་མང་ལུ་ཨ་ནི་སྦེ་སྟོན་འབད་བ་ཅིན་ཉིནམ་གཅིག་གི་ཚེ་ལཱ་འདི་ག་ཅི་འབད་རུང་ཨ་ནི་སྦེ་འབད་འབད་བ་ཅིན་འབད་མ་ཚུགསཔ་མེད་ཟེར་སླབ་ཞུ་ནི་སྦེ་ཨིན་ལགས། ད་ཁྱོད་གཉིས་ད་ཨོ་ཏེ་ད་ཅི་སློབ་དཔོན་གསུངས་ནུག་སྨོ་ཤིག་ལགས། ང་ཞབས་ཁྲ་ག་དེ་སྦེ་བརྩམ་སྨོ་ཟེར། ཏེ་ང་ཞབས་ཁྲ་ཨ་ནི་ད་ཅི་ང་མི་དབང་མཆོག་ཟེར་མི་འདི་སྤྱན་ནཱ་ལུ་སྤྱན་འབུལ་ནཱ་བུ་ཡོངས་ལུ་སྤྱན་འབུལ་ཕུལ་དགོ་ལགས། ཏེ་ཨ་ནི་འདི་ག་དེ་སྦེ་བརྩམ་ཅི་ཟེར་བ་ཅིན་ཨའི་གིས་སླབ་མི་ཡང་བདེན་ལགས། ཨའི་གིས་ཨ་ནི་ཨིང་སྐད་ནང་འབད་བ་ཅིན་ཀོ་རེག་ཤཱན་སྨོ་ལགས། ཨ་ནི་ཡང་ཨའི་གིས་རྐྱབ་ཅི་ལགས། དེ་ལས་ཚར་གཅིག་འབདཝ་ད་ཨ་ཅོ་གིས་སླབ་དེ་ལགས། སྙིང་རྒྱལ་ཤོག་རེབ་ཅིག་བཟོ་གེ་ཟེར་སླབ་དེ་ལགས། དེ་ལས་ཨ་ཅོ་གིས་བུཀ་བང་པེན་འདི་ཚུ་བང་སྦེ་འོང་དེ་ལགས། དེ་ལས་ཨ་ཞང་དང་ང་བསྡོམས་སྦེ་བཟོ་ཡི་ལགས། ཨིན་ན། སྙིང་རྒྱལ་བཀའ་དྲིན་ཆེ། ད་ད་རེས་ཁྱོད་རའི་ཁ་ཐུག་ལས་སྨོ་ཁྱོད་རའི་སེམས་ཁར་ཡོད་མི་ཚུ་ག་ར་སླབ་ཚུགས་ཅི་ག། ཁྱོད་རའི་ཁ་ཐུག་ལས་འབད་བ་ཅིན་ཨིན་ན། བཀའ་དྲིན་ཆེ་སྨ་རེ། ད་ཨའི་དང་ཁྱེད་གཉིས་ལུ་གནམ་མེད་ས་མེད་བཀའ་དྲིན་ཆེ། ད་རེས་ང་བཅས་ད་ག་ནི་ཡང་ཕུལ་ནི་མེད་རུང་ཁྱེད་གཉིས་ཁ་ཐུག་ལས་ང་བཅས་བདུན་ཕྲག་གི་སྐུ་མགྲོན་ནང་བྱོན་བྱོན་ཏེ་གིས་སྦེ་ད་ག་ར་ད་མ་གསང་པར་ག་ར་ཕྲང་གསུངས་ཏེ་ད་པགས་ཀོ་ཤུབས་ནང་ཟེར་བསྟན་ཏེ་ར་སླབ་ཅི་སྨོ། སླབ་ཅི་ག། ལགས་བཀའ་དྲིན་ཆེ། ལགས་སོ། ད་ད་རེས་སྙིང་རྒྱལ་དང་སྙིང་རྒྱལ་གྱི་ཨའི་ཁ་ཐུག་ལས་ད་ང་བཅས་བདུན་ཕྲག་སྐུ་མགྲོན་ནང་བྱོན་བྱོན་ཏེ་གིས་སྦེ་ད་ཁོང་ར་གིས་ད་སྙིང་རྒྱལ་གྱི་གསུང་མས་ཞུ་ནི་ལགས། སྙིང་རྒྱལ་གྱི་གསུང་འདི་མ་འོངས་ང་བཅས་འབྲུག་པའི་ན་གཞོན་ཚུ་ལུ་ཏེ་དཔེ་བཟུམ་ཅིག་མས་ཞུ་ནི་ལགས། མིག་དཔེ་ལྟ་སའི་གཞི་བཟུམ་ཅིག་མས་ཞུ་ནི། ད་ང་བཅས་ག་ར་འབད་རུང་ད་རང་གི་བུ་གཞི་འདི་ག་ཅི་འབད་དོ་ག་ལྟ། དེ་བཟུམ་སྦེ་རང་གི་བུ་གཞི་གིས་ད་མ་འོངས་པ་ལུ་ཏེ་ག་དེ་སྦེ་འབད་ན་ལེགས་ཤོམ་སྦེ་ད་ལྟ་སྟེ་གིས་སྦེ་ད་འབད་བ་ཅིན་ད་རེས་སྙིང་རྒྱལ་དང་ད་ནཱ་ཁྱོད་གཉིས་བཟུམ་འོང་ནི་མས་ཞུ་ནི་ལགས། ཁྱོད་གཉིས་ཀྱིས་སླབ་སྟེ་ད་ད་རེས་ཁོང་གཉིས་ཨའི་དང་བུ་བཟུམ་སྦེ་མེན་པར་ད་ཨ་ཞིམ་དང་ནུ་གཅུང་བཟུམ་སྦེ་འབད་སྡོད་དོ་ཟེར། ཨ་ནི་བཟུམ་སྦེ་ང་བཅས་རའི་འབྲུག་མི་ག་ར་གིས་ཏེ་དཔེ་ལྟ་སའི་གཞི་ཏེ་སྙིང་རྒྱལ་དང་ད་ཁྱོད་གཉིས་མས་ཟེར་བའི་མནོ་བསམ་ཅིག་བཏང་དོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་འབྲུག་མི་ཡོངས་ཀྱིས་ད་རང་གི་བུ་གཞི་འདི་ཕམ་དགའ་སྦེ་བུའི་ལམ་སྟོན་ཨིན་ཟེར་སླབ་དོ་བཟུམ་སྦེ་ད་ང་བཅས་ག་ར་གི་ཁ་ཐུག་ལས་ད་རང་གི་བུ་གཞི་འདི་བུ་གཞི་གི་མི་ཚེ་འདི་མཐར་སྐྱེལ་ནི་འདི་ལུ་ཏེ་ཕམ་གྱིས་ར་བལྟ་དགོ། སློབ་དཔོན་གྱིས་ར་གཟིགས་དགོ་ཞུ་ནི་ལགས། ཨ་ནི་འབད་ནི་འདི་ད་ད་རེས་སྙིང་རྒྱལ་དང་ད་ཆོས་ཉིད་ལུ་ཡང་བཀའ་དྲིན་དགའ་ཚོར་སྦོམ་སྦེ་ཞུ་ནི་ལགས། ད་མཇུག་ར་ང་བཅས་བདུན་ཕྲག་སྐུ་མགྲོན་གྱི་ལས་རིམ་བཟོ་མི་ཚུ་གི་ཁ་ཐུག་ལས་ཏེ་གཟིགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། བདུན་ཕྲག་ཤུལ་མམ་གྱི་ནང་ལུ་ཡང་ད་རེས་ཀྱི་སྐུ་མགྲོན་བཟུམ་གདན་འདྲེན་ཞུ་ཞིནམ་ལས་ཏེ་སྤྱན་འབུལ་ཕུལ་གེ་ཞུ་ནི་ལགས། བཀྲ་ཤིས་བདེ་ལེགས།